ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ལོག་སྟེ་ར་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ང་རའི་ཁ་ཐུག་ལས་གནམ་མེད་ས་མེད་ཁ་སྐོང་རྐྱབ་སྟེ་གི་ཞུ་དགོ་མི་ཏེ་ད་ཅི་གི་ནང་ལུ་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ལགས། ཏེ་ང་བཅས་འབྲུག་རྒྱལ་ཁབ་འདི་ནང་ལུ་ནད་ཡམས་ཀོ་བིཌ་དང་འབྲེལ་བའི་གི་སྨན་ཁབ་ཀྱི་ལས་རིམ་འདི་ཏེ་འདི་ནམ་ལས་འགོ་ཐོག་འདི་ནམ་ལས་འགོ་བཙུགས་ནི་ཨིན་ན་མ་བཏུབ་བཏུབ་སྦེ་གི་ཡོངས་ལུ་གསལ་བཤད་གནང་ཡི་ཟེར་ཞུ་ནི་ལགས། ད་ད་ལས་ཕར་ལུ་ཏེ་མི་སེར་མང་ཤོས་ཅིག་གིས་ཏེ་སྤྱིར་བཏང་ཧ་ལམ་དྲག་སུ་ཅིག་ཡོད་པའི་གི་དོགས་སེལ་དག་པ་ཅིག་འབད་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ད་འདི་ཚུ་གི་དོན་ཚན་གྱི་ཐོག་ལས་སྦེ་ཏེ་ང་དྲི་བ་ཞུ་སྟེ་གི་སྦེ་དེ་སྦེ་ཏེ་ཕུལ་གེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་མི་རྗེ་ད་འདི་ཚུ་གི་ཁེ་ཕན་བལྟ་སྟེ་གི་སྦེ་འབདཝ་ད་དང་པ་ར་མི་རྗེ་གིས་གཙོས་ཏེ་གི་སྦེ་ལྷན་རྒྱས་གཞོན་ཚུ་གིས་ཏེ་ལྷན་རྒྱས་རྣམས་དང་པ་ར་ཏེ་སྨན་ཁབ་འདི་བཞེས་ན་མ་བཞེས་ན་ཟེར་མི་གི་མི་སེར་གྱི་དོགས་པ་འདི་སེལ་གནང་ཞུ་ནི་ལགས། ལགས། བསོད་ནམས་བཀའ་དྲིན་ཆེ་ལགས། ཨ་ནི་ཁ་རས་འདི་ཕུལ་བཞག་གེ་སྨོ་ཤིག་ལགས། ལགས། ད་རིས་ང་ར་ཁྱོད་ཀྱིས་དྲི་བ་འདི་དྲིས་ཏེ་གསུང་གྲོས་གནང་དགོ་མི་གི་གཞི་བཞག་ས་འདི་ནད་གཞི་ཅིག་དང་ཁབ་ཀྱི་སྐོར་ལས་འབད་འབདཝ་ད་ཏེ་རྒྱང་བསྒྲགས་དྲུང་འཚོ་གི་སྣང་བ་ཡང་ཤརཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་2008དང་9་གི་བར་ན་ཕར་ཏེ་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་འགོ་བཙུགས་འབདཝ་ད་ལུ་བཅའ་མར་གཏོགས་དེ་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་འབད་མི་ཅིག་ཨིན། ད་ཨ་ནི་འབད་ལས་བརྟེན་ད་རིས་ཀྱི་ད་ལྟོ་གི་ནཱ་ལས་ཕར་གྱི་དྲི་བ་དྲིས་ལན་གྱི་ལས་རིམ་འདི་རྒྱང་བསྒྲགས་དྲུང་འཚོ་བཟུམ་སྦེ་ར་འགྱོ་ནི་ཨིནམ་འབད་ནི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན། ད་དྲི་བ་འདི་ང་དང་བློན་པོ་འདི་ཚུ་དང་ཏེ་མི་སེར་གྱི་འཐུས་མི་འདི་ཚུ་ཁབ་འདི་རྐྱབ་འོང་ག་ཟེར་མས། ཏེ་ཁབ་འདི་སྤྱིར་བཏང་གི་རང་གི་དབང་ཚད་ཨིན། རང་གི་བློ་འདོད་ལྟར་དུ་སྦེ་བཞེས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་བློན་པོ་དང་དེ་རུ་ས་གནས་གཞུང་གི་འགོ་ཁྲིདཔ་ང་བཅས་ར་མི་སེར་གྱི་འཐུས་མི་འདི་ཚུ་གིས་བཞེས་འོང་ག་མི་བཞེས་ག་ང་ཞུ་ནི་མེད་ལགས། དེ་འབདཝ་ད་ལུ་སྤྱིར་བཏང་རང་ལུ་ག་ཅི་གིས་ཕན་ག། མི་སྡེ་ནང་ག་ཅི་གིས་ཕན་ག། འཕྲལ་དང་མཇུག་ལུ་ག་ཅི་གིས་ཕན་ག། དགོཔ་ག་ཅི་ཨིན་ན་མ་དགོཔ་ག་ཅི་ཨིན་ན་ཤེས་མི་འདི་ཚུ་གིས་འདི་ཁབ་འདི་བཞེས་འོང་ཟེར་མནོཝ་མས་ལགས། ད་ཨ་ནི་འབད་ནི་འདི་ང་ར་ཡང་ས་ཅིག་ཡོད། ཁོང་ཆ་ཁྱབ་རྐྱབ་འོང་ག་མི་རྐྱབ་ག་ཟེར་ས་ཅིག་ཡོད་ཟེར་ཞུ་ནི་སྦེ། ཨ་ནཱ་ལས་ཕར་འགྱོཝ་ད་ལུ་མི་འདི་གི་མནོ་བསམ་བཏང་ཐངས་བཞག་ཐངས་ཁོ་གི་མཇུག་ལུ་ཁོ་གི་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ནི་ཨིན་མས། ཁོ་ར་དང་ཁོ་རའི་གི་བཟའ་ཚང་ནང་ག་དེ་སྦེ་ཕན་ཐོགས་ནི་ཨིན་མས་ག། མི་འདི་གི་མནོ་བསམ་བཏང་ཐངས་འདི་གིས་དབྱེ་བ་ཕྱེ་ནི་གི་གོ་སྐབས་ཆུང་ཀུ་ཅིག་མཐོངམ་མས་ལགས། ཨ་ནི་འབད་ནི་འདི་གིས་རོགས་བཞེས་མི་བཞེས་འོང་ག་མི་བཞེས་ག་ང་རྩ་ལས་ཞུ་ནི་མེད་ཟེར་ཞུ་ནི་མེད། ཁ་སླབ་ཨིན་ལགས། དཔའ་རྟགས་བརྒྱུད་དེ་གིས་སྦེ་ག་ར་དང་ན་བང་ང་ཀྲིང་ཀྲིང་བཟུང་སྟེ་རྐྱབ་དགོ་ཟེར་ང་གིས་ཞུ་ནི་ར་མེད། ང་བཅས་དེའི་སྐོར་ལས་གསུང་གྲོས་གནམ་མེད་ས་མེད་གནང་གནངམ་མེད་ཟེར་ཞུ་ནི་སྦེ། ང་བློན་པོ་ཆ་རོགས་ག་ར་ལུ་དེ་སྦེ་ཞུ་ཡི། ཁབ་འདི་ལྷོད་ཅི། ད་ལྷོད་ནི་མས། ཏེ་ང་བཅས་ད་རེས་ད་ཟླཝ་གཉིས་པའི་གི་ཨིན་ཚེས་14་མས། ཨིན་ཚེས་འབད་བ་ཅིན་ཨིན་ཟླ་གསུམ་པའི་གི་ཨིན་ཚེས་27་ལུ་མས། གཟའ་འབད་བ་ཅིན་ཤུལ་མམ་གྱི་གཟའ་ཉིམ་ལས་འགོ་བཙུགས་ཏེ་གིས་སྦེ་བདུན་ཕྲག་ཀ་ཀོ་ཅིག་གི་ནང་འཁོད་ནང་ཨིན་མས། བཞེས་ནི་གི་བློ་འདོད་ཡོད་པ་ཅིན་བཞེས་བཀའ་དྲིན་བསྐྱང་གནང་ཟེར། དོགས་པ་ཡོད་པ་ཅིན་གསུང་གནང་ཟེར། ང་བཅས་ཀྱིས་དོགས་པ་འདི་སེལ་ཕུལ་གེ་ཟེར་ང་གིས་དེ་སྦེ་ཞུ་ཡི་ཞུ་ནི་སྦེ། ང་ར་གི་ཐད་ལས་ཨིན་པ་ཅིན་ང་ད་ལྟོ་ད་ང་གིས་ལོག་ཅི་ར་ཞུ་ཡི་ལགས། སྨན་འདི་གིས་ག་དེམ་ཅིག་ཕན་ག་ང་གིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། གནོད་པ་འདི་མ་པ་ལས་ར་མེད། དུམ་གྲ་རེ་ཡོད་མི་གི་གནོད་པ་གི་ཉེན་ཁ་འདི་འབག་དགོ་ཟེར། གཙང་མ་བཙུགས་པའི་ཚལ་ལུ་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཚལ་ལུ་འདི་ཟ་དགོ་པ་ཅིན་ལག་པ་གཙང་དུམ་གྲ་རེ་བཙུགས་དགོ་ནི་འོང་ཟེར། གཟུགས་ཁ་ལུ་ཕན་མི་གི་ཁབ་དང་ཕན་མི་གི་སྨན་སྟོང་ཕྲག་སྟོང་ཕྲག་སྦེ་ཐོན་ཏེ་ཡོད་ལགས། མ་པ་ལས་ར་གཟུགས་ཁ་ལུ་མ་གནོད་པའི་གི་ཁབ་དང་སྨན་མ་པ་ལས་ར་མེད་ཟེར་ཞུ་ནི་མས། སའིཌ་ཨི་ཕེཀཊ་ཆུང་ཀུ་རེ་ཡོད་ར་ཡོད་ལགས། དེ་བཟུམ་སྦེ་ཀོ་བིཌ་19་གི་ཁབ་འདི་དེ་བཟུམ་སྦེ་ར་ཨིན། ང་འདི་ཁ་སྐོང་མི་ཆུ་བོ་དྲན་སྦེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ལས་རོགསཔ་འདི་ཚུ་གིས་རྐྱབ་གནང་བཏུབ་པ་ཅིན་ང་འགོ་དང་པ་ར་ང་གིས་བཙུགས་ནི་ཟེར་ང་ར་སྤྲོ་བ་ལངས་ཏེ་སྡོད་ཡི་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་རྩིས་ཅིག་བལྟ་སྦེ་འབདཝ་ད་དང་པ་བཞེས་མི་འདི་ང་བཅས་ར་དང་པ་ན་ཚེ་ཟླཝ་གཉིས་པའི་གི་ཚེས་14་གི་ཚེ་དྲོ་པ་གཟའ་ཉི་མའི་ཚེ་ཆུ་ཚོད་9་དང་10་གི་བར་ན་སྨན་ཁབ་རྐྱབ་མི་འདི་དང་ཁབ་ཟིན་མི་འདི་ར་ཟམ་བུད་མེད་ལོ་82་འབད་མི་ལོ་30་འབད་མི་གི་སྤྲེལ་ལོ་གཉིས་དགོ་པས་ཟེར་འབད་ནི་འདི་གིས་དེ་གིས་འགོ་བཙུགས་གནང་འོང་ལགས། ཏེ་ང་རའི་གི་སྡོད་ས་གི་ས་གོ་འདི་ནང་ལུ་ཉེ་འདབས་ལམ་ཐག་ཉེ་ཤོས་ཉེ་ཤོས་ཀྱི་ས་གོ་ནང་འཛུལ་ཏེ་ང་རའི་ཁབ་འདི་ཏེ་ང་ཞུ་ར་ཞུ་འོང་ཟེར་ཞུ་ནི་སྦེ། སྨོན་ལམ་ཅིག་ལེགས་ཤོམ་སྦེ་བཏབ། མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་གསོལ་རས་ཨིན་ཟེར་ཏེ་སྨོན་ལམ་བཏབ་སྦེ་ཞུ་ཆེ་བ་ཅིན་ང་གིས་འབད་བ་ཅིན་ནད་གཞི་གཞན་མི་ལུ་ཡང་ཕན་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་རྗེ་ད་འཕྲོ་མཐུད་དེ་ཞུ་དོ་ཅིག་འབད་བ་ཅིན་ཅིག་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་འདི་ཏེ་མི་རློབས་སྦེ་ཆུང་ཀུ་མི་སྡེ་ཏེ་ག་ར་གཅིག་གིས་གཅིག་ཏེ་ད་དང་ར་མཇལ་ཏེ་གིས་སྦེ་འབདཝ་ད་ལུ་ཧེ་མ་ར་རྒྱལ་སྤྱི་གི་གནས་ཚད་ཀྱི་ཚུ་ནང་ལས་ཕར་ཏེ་སྨན་ཁབ་ལས་བརྟེན་ཏེ་གིས་སྦེ་སྒྲུབ་བྱེད་འདི་ཚུ་གི་བརྡ་དོན་འདི་ཚུ་ཐོབ་སྦེ་འབདཝ་ད་ལུ་ཏེ་ཧེང་སྐལ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཏེ་མི་ཨིན་པ་ཨིན་མེན་པ་མེན་མི་ཚུ་གིས་མི་སྡེ་དར་རྒྱས་ཚུ་ནང་ལུ་འབད་དེ་གིས་ད་སྨན་ཁབ་འདི་གིས་ཏེ་མི་ལུ་ཤི་རྐྱེན་བྱུང་སྦེ་ལོ་སྟབས་མ་བདེཝ་ཐོན་མི་ཟེར་ལེ་ཤ་དར་ཁྱབ་འགྱོ་འབདཝ་ད་ལུ་ད་རེས་མི་རྗེ་གི་གསུང་བཤད་ནང་ལུ་ཡང་ཧེ་མ་འདི་ཏེ་གདོང་བཟང་སྟེ་གིས་སྦེ་གདོང་ཁར་ཆ་བཞག་སྦེ་གསོ་བའི་ལས་བྱེདཔ་ཏེ་ང་བཅས་ར་གི་དྲག་ཁག་གསུམ་གྱི་སྨན་པ་དང་ཏེ་བདེ་སྲུངཔ་དང་ལ་སོགས་པ་ཚུ་ལུ་ཕུལ་ནི་ཟེར། ད་ད་རེས་ཐད་ཀར་འབདཝ་ད་ལུ་གསོ་བའི་གི་ལས་རིམ་ཚུ་མཇུག་ལུ་ཕུལ་ནི་ཟེརཝ་ད་ལུ་ག་ར་མི་སྒྲིང་སྒྲིང་ཚུ་སྟོབས་སྒྲིང་སྒྲིང་ཨིན་མི་ཚུ་ལུ་བརྟག་དཔྱད་འབད་ནི་བཟུམ་སྦེ་གི་ཧེང་སྐལ་དོགས་པ་ཅིག་བཙུགས་ནི་མེན་པ་ལགས། འདི་དོགས་སེལ་ཅིག་ལགས། ལགས། འདི་ཨེ་ཁོམ་སྦེ་མནོ་བསམ་བཏང་པ་ཅིན་དོགས་པ་བཙུགས་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ད་དོགས་པ་འཚོལ་དགོ་མནོ་མི་གོང་དུ་ལས་ཟུར་འཚོལ་མི་ཐོན་པ་ཅིན་ཏེ་དེ་སྦེ་གསུང་མི་རེ་ཐོན་ག་མི་ཤེས། ད་ཅི་ང་གིས་ཞུ་ཡི། ང་བཅས་རྒྱལ་ཁབ་ནང་ལུ་སྨན་ཁབ་རྐྱབ་ས་གི་ས་གོ་སྟོང་ཕྲག་ལྷགཔ་ཅིག་དགོ་པས་ལགས། སྟོང་ཕྲག་ལྷགཔ་ཅིག་གི་ཐོ་ཡང་འབད་ཚར་ཡི། ས་གོ་ད་རེས་ཐོ་བཀོད་འབད་མི་འདི་གིས་སྦེ་ སྨན་ཁབ་རྐྱབ་ས་གི་ས་གོ་ག་དེ་ཟེར་མི་ནང་ལུ་སྨན་ཁབ་མ་ཧེ་ག་དེམ་ཅིག་བཀལ་དགོ་ག་འདི་ཨ་ནི་ཐོ་བཀོད་འདི་གིས་ཤེས་ཟེར། ཨིན་དེ་ར་འབད་རུང་ཐོ་བཀོད་འབད་ས་གི་ས་གོ་ནང་ར་བཞུགས་དགོ་ཟེར་རྩ་ལས་མེད། རང་བཞུགས་ས་གི་ས་གོ་ནང་ལུ་ཏེ་ཁབ་འདི་ཁབ་རྐྱབ་ས་གི་འདི་ས་གོ་ག་ཏེ་དང་ག་ཏེ་ཡོད་ག་ང་བཅས་ཀྱིས་ཁྱབ་བསྒྲགས་ཧིང་སངས་ས་སྦེ་འབད་འོང་། ཨ་ནཱ་ལས་བཞེས་ད་པ་ཁྱད་ར་མེད་ཟེར། ང་ཐོ་བཀོད་འབད་ས་མོང་སྒར་སྦེ་སྦེ་ཁབ་རྐྱབ་པའི་གི་སྐབས་ལུ་ང་ཐིམ་ཕུག་ལྷོད་ཐོན་པ་ཅིན་ཐིམ་ཕུག་ལས་བཞེས་ད་པ་ཁྱད་མེད་ཟེར་ཞུ་ནི་སྦེ། ཨིན་རུང་ང་བཅས་ཀྱིས་ས་གོ་ག་དེམ་ཅིག་ནང་ལུ་སྨན་ཁབ་མ་ཧེ་ག་དེམ་ཅིག་བཏང་དགོ་པས་ག་གི་ཐོ་ཅིག་ལེན་ནི་གི་དོན་ལུ་ད་རེས་ཐོ་བཀོད་འབད་དོ་ཞུ་ནི་སྦེ། ད་རེས་ཐོ་བཀོད་མ་འབད་དེ་འབད་རུང་ནངས་པ་གནངས་ཚེ་ཏེ་ཉིནམ་བདུན་བརྒྱད་ཅིག་གི་ནང་འཁོད་ནང་ལུ་རང་གི་སྟབས་བདེ་ཏོག་ཏོ་བལྟ་སྟེ་གིས་སྦེ་རང་གི་སྡོད་ས་གི་ས་གོ་གི་ཉེ་འདབས་ནང་ལུ་སྨན་ཁབ་རྐྱབ་ས་ས་གོ་ནང་བྱོན་གནང་པ་ཅིན་ཐོ་བཀོད་ཨ་ནི་ཟེར་འབད་ཕུལ་འོང་ལགས། ང་བཅས་ཀྱིས་ཁབ་མ་པ་ལས་མ་ཐོབ་པར་འདི་བཞག་ར་མི་བཞག་ཟེར་ཞུ་ནི་སྦེ་ཨིན་ལགས། ད་རུང་རྒྱལ་ཁབ་གཞན་ཁར་སྨན་གཡོགཔ་ཧེ་མ་རྐྱབ་མས་ཟེར། ནཱ་འདི་སྨན་གཡོགཔ་ཤུལ་མ་རྐྱབ་མས། ཉེན་ཁ་ཡོད་ནི་འདི་གིས་རྒྱབ་བཤུད་རྐྱབ་སྡོདཔ་འདྲས་མེན་ན་ཟེར་མི་འདི་ཏེ་ཐུགས་ལུ་དོགས་པ་བཞེས་མི་དགོ་ཟེར་ཞུ་ནི་སྦེ། ད་ང་གིས་ཞུ་ཡི། སྨན་ཁབ་ཁབ་རྐྱབ་ས་གི་ས་གོ་སྟོང་ཕྲག་ལྷགཔ་ཅིག་དགོ་པས་ཟེར། ང་བཅས་སྨན་གཡོགཔ་ཚུ་ག་ར་བཀྲམ་སྤེལ་འབད་དེ་ཡོད་ལགས། དང་པ་ར་ཁོང་ཁབ་རྐྱབ་ད་སྦེ་ཁོང་བཟོ་གྲོལ་བ་རེ་ལངས་ཏེ་མཐོང་པ་ཅིན་ཁོང་གིས་དེ་ཚེ་ཉིནམ་གཅིག་ལཱ་འབད་མི་ཚུགས་ལགས། དེ་ནངས་པ་ངལ་གསོ་ཅིག་འགྱོ་མི་དགོ་ག་ཟེར། ཨ་ནི་འབད་ནི་འདི་གིས་མི་སེར་སྤྱིར་བཏང་གིས་རྐྱབ་ཚརཝ་ད་ལུ་ཏེ་ཞག་བརྒྱད་དགུ་ཅིག་གི་རྒྱབ་ལས་མི་ཉུང་སུ་སྦེ་མཐོང་པ་ཅིན་རྐྱབ་དགོ་མི་ཚུ་ག་ར་རྐྱབ་ད་པ་ཅིན་གསོ་བའི་གི་ཆ་རོགས་འདི་ཚུ་ཨ་ནི་ཁར་གོ་སྐབས་བཞེས་གནང་ཟེར། མ་གཞི་ཁོང་ར་གིས་གསར་འབད་བ་ཅིན་དང་པ་ཁོང་རྐྱབ་ད་གེ་ཟེར། ཁོང་རྐྱབ་མི་གི་མི་འདི་ཚུ་འོངམ་ད་ལུ་ཏེ་ཁོང་གིས་སྦེ་བློ་བདེ་ཅིག་བསྐྱེད་ཚུགས་ནི་མས་ཟེརཝ་ད་ལུ་ཏེ་ང་གིས་ག་དེ་སྦེ་ཞུ་ཡི་ཟེར་བ་ཅིན་གསོ་བའི་བློན་པོ་དང་ང་བཅས་ལཱ་འགོ་འབདཝ་ད་ག་དེ་སྦེ་འབད་ཡི་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ཁབ་འདི་ལུ་བློ་མ་བདེ་བར་བཞུགས་མི་གནམ་མེད་ས་མེད་མེད་ཟེར། ག་ར་ཁ་སྐོམ་མི་ཆུ་བོ་དྲན་བཟུམ་སྦེ་དྲན་སྡོད་ཡི། རེ་རེ་གཉིས་གཉིས་ཅིག་འདི་ཕྲང་ཞུ་ད་སྦེ་འདི་ཐོན་ར་ཐོན་འོང་ལགས། ང་བཅས་ར་ད་ཚོདམ་ཅིག་ཟེར་རུང་ནི་ཡུདཔ་ཅིག་ལས་ཚོད་མེད་ཀྱི་ར་རོ་ཅིག་སེམས་ཅན་རོ་ཁྱི་གིས་ཟ་མ་བཏུབ་མི་ར་རོ་ཅིག་ཐོན་ཡོདཔ་ལགས། ཨ་ནི་བཟུམ་སྦེ་མནོ་མ་ཤེས་མི་གི་མི་ཡར་ལོང་ཟེར་མར་སྡོད་མི་མར་སྡོད་ཟེར་ཡར་ལོང་མི་ལ་ལ་མ་ངན་བྱིན་བྱིན་མ་ཟེར་མི་མི་རེ་རེ་གཉིས་གཉིས་འདི་ཐོན་ར་ཐོན་འོང་ལགས། ཨིན་རུང་ང་ར་གིས་གསོལ་འདེབས་འདི་ཏེ་གཡུས་ཁ་ལས་ཕར་མི་སྡེ་ནང་འཛོམས་ལས་ཐོན་པ་ཅིན་དེ་ཚེ་ང་དྲག་ཤོས་རྫོང་བདག་ཚུ་ལུ་ཡང་གསོལཝ་བཏབ་ཅི། ཨ་ཞང་རྒཔོ་འདི་ཚུ་ལུ་ཡང་གསོལཝ་བཏབ་ཅི། ཤེསཔ་མཐོངམ་ག་ར་ལུ་གསུང་ཞིནམ་ལས་ད་ཨ་ནི་གི་གོ་བ་བརྡ་སྤྲོད་ཅིག་ཧིང་སངས་ས་སྦེ་འབད་གནང་། ཨིན་རུང་མེན་རུང་རྐྱབ་དགོ་ཟེར་འདི་མེད་ཟེར་ང་དེ་སྦེ་ཞུ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་སྨན་གཡོགཔ་ཚུ་ཤུལ་མ་བཞག་མི་འདི་མི་སེར་གྱི་ཕན་པ་ལུ་བལྟ་སྟེ་ཨིན་ལགས། ཁོང་ཆ་ཁྱབ་ཁབ་ཧེ་མ་རྐྱབ་ད་ངལ་གསོ་རེ་ལུས་དགོཔ་ཐལ་སོང་འབད་བ་ཅིན་ཏེ་ཁབ་འདི་ག་གིས་རྐྱབ་ནི་ཟེར་ང་བཅས་སྨན་གཡོགཔ་གྱངས་ཁ་ཆོད་ཆོདཔ་ཅིག་ར་འབད་དོ་བ་ལགས། ཨ་ནི་འབད་ནི་འདི་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་མི་རྗེ་ལགས་ད་ལོགས་ཅིག་ཁ་ལས་འབདཝ་ད་ལུ་མི་རྗེ་གི་ཁ་ཐུག་ལས་འབད་རུང་འདྲ་གསོ་བའི་ལྷན་ཁག་གི་ཁ་ཐུག་ལས་འབད་དེ་ར་འབད་རུང་འདྲ་ད་སྨན་ཁབ་ཐོབ་ནི་གི་འོས་འབབ་འདི་ཏེ་སྐྱེས་ལོ་18་ཡན་ཆད་འབད་མི་ཚུ་ར་ཨིན་ཟེར། ད་ཐོ་བཀོད་འབད་བ་ཅིན་ཏེ་སྐྱེས་ལོ་15་ཡན་ཆད་ཀྱི་ལས་ཡར་ད་འབད་དེ་གི་སྦེ་ཐོ་བཀོད་འབད་དེ་གི་སྦེ་འབད་དགོ་ཟེརཝ་ད་ལུ་ད་མི་ཚུ་ལུ་ད་རེས་ད་ཁབ་ཐོབ་མ་ཐོབ་ཀྱི་དོགས་པ་ཅིག་ཡང་ད་བཙུགས་ནི་མས་པ་ལགས། ན་གཞོན་ཚུ་ལུ་ཨ་ནི་ཅིག་ཧིང་སངས་ས་ཅིག་ལགས། ལགས། ཨ་ནི་འཛམ་གླིང་ནང་ལུ་ཡོདཔ་ཅིག་ཁབ་ཡོངས་བསྡོམས་ཀྱི་ད་ཀམ་པ་ནི་10་དེ་ཅིག་གིས་བཟོ་བཟོ་གི་ཁབ་རྐྱབ་སྟེ་ཡོད་ལགས། ཀམ་པ་ནི་10་དེ་ཅིག་ཡོད་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་ནང་འོང་མི་འདི་ཨེསི་ཊ་ཛེ་ནེ་ཀ་ཟེར་མི་འདི་ཨིན། བཟོ་ས་མར་རྒྱ་གར་གྱི་ས་གོ་ནང་ཨིན་ལགས། པུ་ནེ་ལུ་ཨིན་ཟེར་ཞུ་ནི་སྦེ། ཨེསི་ཊ་ཛེ་ནེ་ཀ་ཟེར་མི་འདི་བཟོ་ས་རྒྱལ་ཁབ་བརྒྱད་དགུ་ཅིག་ཡོད་ལགས། ཕར་ཡུ་ཀེ་ལུ་བཟོཝ་ཨིན་མས། ཡུ་རོབ་ལས་ཕར་བཟོཝ་ཨིན་མས། ཐའི་ལེནཌ་ལུ་བཟོཝ་ཨིན་མས། ཨོསི་ཊེ་ལི་ཡ་ལས་མར་བཟོཝ་ཨིན་མས། ཨིན་ཌི་ཡ་ལུ་བཟོཝ་ཨིན་མས། འཛམ་གླིང་ནང་ལུ་བེག་སིན་ཟེར་མི་ཁབ་བཟོ་མི་གི་ཏེ་ད་འཕྲུལ་ཆས་སྦོམ་ཤོས་ཀམ་པ་ནི་སྦོམ་ཤོས་སྦོམ་ཤོས་འདི་ཨེསི་ཊ་ཛེ་ནེ་ཀ་བཟོ་མི་ད་རེས་བཟོ་མི་གི་སི་རམ་ཨིན་སི་ཊི་ཊིའུཊ་ཟེར་མི་འདི་ཨིན་ཟེར་ཞུ་ནི་སྦེ་ལགས། འཛམ་གླིང་ནང་ལུ་ཏེ་ང་བཅས་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་འབུ་ནད་ལས་མ་འབུ་བར་བཞག་ནི་གི་དོན་ལུ་ཁབ་བེག་སིན་འབད་དགོ་པའི་ཏེ་ནད་གཞི་12་དེ་ཅིག་ཡོད་ལགས། ཨ་ནི་ནད་གཞི་12་དེ་ཅིག་འབད་ས་ལས་སྨན་ཁབ་གཉིས་མ་གཏོགས་ག་ར་ཨ་ནི་སི་རམ་ཨིན་སི་ཊི་ཊིའུཊ་ཟེར་མི་ནང་ལས་བཟོ་མི་ཁབ་འདི་རྐྱབ་དོ་ཟེར་ཞུ་ནི་སྦེ། ཨ་ནི་ཁབ་འདི་གིས་འབད་བ་ཅིན་ཏེ་ལོ་18་ཡན་ཆད་ལས་རྐྱབ་ཨིན་ཟེར་འདུག་ལགས། ཡར་ལོ་གྲངས་ཀྱི་ཏེ་ལོ་100་སྦེ་ཡར་སོང་རུང་ཁྱད་མེད་ལགས། ཏེ་ཉུང་ཤོས་ཉུང་ཤོས་གཞོན་ཤོས་གཞོན་ཤོས་འདི་ལོ་18་ལང་དགོ་ཟེར། ཧེ་མ་ཞིབ་འཚོལ་འབདཝ་ད་ལོ་18་ཡར་ད་འབདཝ་འབད་ནི་འདི་གིས། ད་ཕའི་ཛར་ཟེར་མི་གི་ཁབ་འདི་ཕར་ཨ་མི་རི་ཀ་ལས་ཐོན་མི་ཁབ་འདི་འབད་བ་ཅིན་ལོ་16་དང་17་ཡང་རྐྱབ་བཏུབ་ཟེར་ཡོད་ནི་འདི་གིས་ང་བཅས་རྒྱལ་ཁབ་ནང་ལུ་ཕའི་ཛར་འོང་ནི་གི་ཏེ་ང་བཅས་ཀྱི་ད་ད་རེས་ཀྱི་ཏེ་ལོ་འདི་རྫོགས་ཁམས་ཅིག་ཁར་ཡང་ཏེ་སང་ཕོད་ཀྱི་ལོ་ནང་ལུ་ཏེ་ལྷོད་ནི་གི་གོ་སྐབས་ཡོད་ལགས། ང་བཅས་ཁོང་དང་གཅིག་ཁར་ལུ་ཉོ་ནི་གི་ཏེ་ཡི་གུ་ཡིག་ཐིག་འདི་ཚུ་ག་ར་བརྗེ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་རེས་ལོ་15་དང་16་ཡང་ཐོ་བཀོད་འབད་བཞག་པ་ཅིན་ཐོ་བཀོད་ལོག་ཅི་ལོག་ཅི་འབད་མི་དགོ་པས་ཟེར་ང་བཅས་ཀྱིས་ཏེ་དེ་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨེསི་ཊ་ཛེ་ནེ་ཀའི་ཁབ་འདི་འབད་བ་ཅིན་ལོ་17་བཞི་སོང་མི་རྐྱངམ་ཅིག་རྐྱབ་བཏུབ་ལགས། 18་ལང་མི་རྐྱངམ་ཅིག་རྐྱབ་བཏུབ་ཟེར་ཞུ་ནི་སྦེ་ཨིན། ལགས་ལགས། ད་མི་རྗེ་ད་ཅི་མ་པ་མི་རྗེ་གིས་ཏེ་རྒྱལ་ཡོངས་ཀྱི་གསུང་བཤད་འདི་ནང་ལུ་ད་འདི་ར་འདི་འདྲ་ཅིག་འབད་རུང་འདྲ་ད་ཞག་བདུན་དང་བརྒྱད་ཀྱི་ནང་འཁོད་ནང་འདི་ཏེ་རྫོང་ཁག་ཅིག་ལས་བརྒྱུད་དེ་རྫོང་ཁག་ཚུ་ནང་ལས་འགྲོ་འགྲུལ་འདི་ཏེ་ག་དེ་དམ་དམ་ཅིག་འབད་ནི། མ་པ་འགྲོ་འགྲུལ་བཀག་དམ་ཟེར་རུང་ནང་འཁོད་ནང་ལུ་འདི་མེན། ཏེ་ད་རྫོང་ཁག་ལས་རྫོང་ཁག་བརྒྱུད་དེ་ཏེ་ཁག་ཆེ་བའི་གི་གཙོ་རིམ་སྒྲིག་སྟེ་གི་འབད་བ་ཅིན་ཏེ་དེ་སྦེ་རྒྱབ་སྐྱོར་ཕུལ་འོང་། དེ་མེན་འབད་བ་ཅིན་རྫོང་ཁག་ལས་བརྒྱུད་དེ་འདི་མི་ཆོག་ཟེར། ད་རྫོང་ཁག་125་ནང་ལུ་ག་ར་ད་སློབ་གྲྭ་འདི་ཚུ་ཏེ་སློབ་སྦྱོང་སྤེལ་ཁང་འདི་ཚུ་ཡིག་ཚང་འདི་ཚུ་ག་ར་འགོ་བཙུགས་ཏེ་གི་འབདཝ་ད་འདི་ཚུ་ག་ར་ངལ་གསོ་ཨིནམ་འདྲས་ཟེར་ལྟ་མ་གོ་བརྡ་ལོག་འགྱོ་ནི་གི་ཉེན་ཁ་ཅིག་འདུག། དེ་ཅིག་ལགས། ལགས། ད་དེ་ང་གིས་དེ་སྦེ་ར་ཞུ་ཡི་ལགས། ད་རྫོང་ཁག་དང་རྫོང་ཁག་གི་བར་ན་འདི་ང་བཅས་གཞུང་གི་ཧོངས་ལས་གཞུང་ལྟེ་བ་གི་ཧོངས་ལས་ཏེ་འགྱོ་མ་ཆོག་པའི་གི་གནང་བ་ཅིག་ཕུལ་འོང་ལགས། དེ་ང་བཅས་ཀྱིས་ད་རེས་ལས་ར་ཞུ་ཚར་ཡི། ཏེ་ཨིན་ཚེ་ད་རེས་ཀྱི་ཨིན་ཚེ་གི་ད་དབྱིན་ཟླ་གསུམ་པའི་གི་ཨིན་ཚེས་27ལས་ཨིན་མས། ཤུལ་མམ་གྱི་གཟའ་ཉིམ་ལས་འགོ་བཙུགས་ནི་ཨིན་མས། ད་ཨ་ནི་འབདཝ་ད་ལུ་ཏེ་བདུན་ཕྲག་ཀ་ཀོ་ཅིག་གི་ནང་འཁོད་ནང་ལུ་ཁབ་རྐྱབ་དགོ་མི་འདི་ཚུ་རྐྱབ་མ་ཚར་ཚུན་ཚོད་ཀྱི་བར་ན་ཏེ་འགྲོ་འགྲུལ་བཀག་དམ་ཟེརཝ་ད་དང་ཅ་གི་བཟུམ་སྦེ་མི་འགྱོ་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་དང་རྫོང་ཁག་ནང་འགྱོ་དགོ་པ་ཅིན་ད་ང་བཅས་ལུ་དཔེ་སྦེ་ཞུ་ཡི། ཁབ་རྐྱབ་ད་པ་ཅིན་ང་ར་བཙག་འཐུ་གི་རིམ་པ་བཟུམ་སྦེ་ད་ནཱ་ལག་པ་ལུ་གནག་རྩི་ཅིག་བཀལ་བཏང་སྦེ་གནག་རྩི་ཡོད་མི་ཚུ་འདི་ཉིནམ་དེ་ཚེ་ར་ཁབ་རྐྱབ་སོང་ཡི་ཟེར་ར་ཏེ་འགྱོ་བ་ཁེལ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་རང་སོའི་གི་རྫོང་ཁག་འདི་ནང་ལུ་ཏེ་རྒེད་འོག་དང་རྒེད་འོག་གི་བར་ན་ཁྲོམ་གྱི་ནང་ན་གི་འགྲོ་འགྲུལ་འདི་ཨ་རྟག་བཟུམ་སྦེ་ར་སྡོད་འོང་ཟེར་ཞུ་ནི་སྦེ། ད་རྐྱབ་པའི་སྐབས་ལུ་རང་སོའི་གི་རྒེད་འོག་འགོ་ཁྲིདཔ་དང་མི་སྡེ་འགོ་ཁྲིདཔ་འདི་ཚུ་འདུག། ཁོང་གིས་སྦེ་བདག་འཛིན་བཟུང་སྦེ་མི་སེར་འདི་ཚུ་ལུ་གོ་སྐབས་ཕུལ་འོང་ལགས། བདུན་ཕྲག་གཅིག་ཞག་བརྒྱད་དགུ་ཅིག་ཡོད་པ་ལགས་ཁབ་རྐྱབ་ནི་གི་དུས་ཚོད། ཨ་ནི་འབད་ནི་འདི་གིས་ཉིནམ་དང་པ་མེན་གཉིས་པ་གཉིས་པ་མེན་གསུམ་པ་གསུམ་པ་མེན་བཞི་པ་ཨིན། རང་གི་ལཱ་དང་ཏེ་ད་ཁབ་ཀྱི་བར་ན་གི་གནས་སྐབས་འདི་རང་གིས་ཏག་ཏག་སྦེ་ཁེལ་མི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་དང་པ་གི་ཉིནམ་གཉིས་གསུམ་ཅིག་ནང་ལུ་གནམ་མེད་ས་མེད་ཏེ་གབ་ཐོབ་རྐྱབ་སྟེ་གིས་ཏེ་བྱོན་མ་ད་ཟེར་ཞུ་ནི་སྦེ། ད་ང་བཅས་ར་གི་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་ཟེར་ཏེ་དང་པམ་འདི་ཨིན་ཚེ་ཨིན་ད་ད་རེས་ཀྱི་ཨིན་ཚེས་27གྱི་ཟེར་འབད་བ་ཅིན་གཟའ་ཉིམ་ཕོགཔ་མས། དེ་ཤུལ་མམ་ནི་གཟའ་ཟླཝ་དང་གཟའ་ཉིམ་དང་ཟླཝ་འདི་ཚུ་ང་བཅས་ར་གཞུང་གཡོགཔ་འདི་ཚུ་གིས་བཞེས་ད་པ་ཅིན་གཟའ་མིག་དམར་ལས་ལོག་རང་སོའི་གི་ཡིག་ཚང་ནང་བྱོན་ཚུགས་པས་ལགས། ཨ་ནི་གི་གནས་སྐབས་ཅིག་སྟོན་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། ཡིག་ཚང་འདི་ང་གིས་འབད་བ་ཅིན་སྒོ་བསྡམ་དགོཔ་མིན་ནུག་ཟེར་ཞུ་ནི་སྦེ། ཁབ་བཞེས་པའི་གི་སྐབས་ཁབ་འདི་བཞེས་སྦེ་ཏེ་ཨ་ཙི་དྲོད་པ་རེ་ལང་མས་ཟེར་ངལ་གསོ་ཞུ་ད་པ་ཁེལ་མི་ལགས། ཏེ་ཡིག་ཚང་འདི་སྒོ་ཕྱེ་བཞག་ད་པ་ཁེལ་མི་ཟེར་ཞུ་ནི་སྦེ། རང་སོའི་གི་ཡིག་ཚང་འགོ་དཔོན་འདི་ཚུ་གིས་ཐུགས་ལུ་ཚ་གྱང་ཅིག་བསྣམས་ཏེ་གིས་སྦེ་རང་སོའི་ཡིག་ཚང་ནང་གི་སྒྲིག་གཞི་ཅིག་བཟོ་སྟེ་གིས་སྦེ་ཉིནམ་དང་པམ་ཟེར་ག་འགྱོ་ན་གཉིས་པམ་ཟེར་ག་འགྱོ་ན་ཉིནམ་བདུན་པ་ཟེར་ག་འགྱོ་ན་གི་ཏེ་ལས་རིམ་ཅིག་བཟོ་གནང་ཟེར་ང་གིས་ཁོང་ལུ་དེ་སྦེ་ར་ཞུ་ཡི། དེ་སྦེ་ར་མཛད་འོང་ཟེར་གྱི་རེ་བ་རེ་ཆ་ཨིན་ཟེར་ཞུ་ནི་སྦེ་ལགས། ད་འདི་ཚུ་ག་ར་ཡིག་ཐོག་གི་ཐོག་ལས་བྲིས་ཏེ་གིས་སྦེ་ཨིན་རུང་མེན་རུང་ད་འཐུསཔ་བཟུམ་སྦེ་བཀོད་དེ་ཁ་ལས་མར་འདི་བླུག་མི་དགོ་ཟེར་མནོཝ་མས་ལགས། ཨ་ནི་གི་གཅིག། གཉིས་པ་ཟེརཝ་ད་སློབ་གྲྭ་ཨིན་མས། སློབ་གྲྭའི་སྒོ་བསྡམ་དགོཔ་བཟུམ་སྦེ་མི་བྱེད་ཟེར་ཞུ་ནི་སྦེ་ལགས། ད་སློབ་དཔོན་འདི་ཚུ་གིས་ཨ་ནི་རྐྱབ་བཞེས་པའི་སྐབས་ལུ་སློབ་དཔོན་དུམ་གྲ་རེ་སྟབས་མ་བདེཝ་རེ་ཐོན་སོང་པ་ཅིན་ངལ་གསོ་ཞུ་བའི་སྐབས་ལུ་ཆུ་ཚོད་གཅིག་གཉིས་ཅིག་ཏེ་ད་བར་གྲོལ་བཞག་ད་རུང་ཁྱད་མིན་ནུག། སློབ་གྲྭ་ར་འདི་སྒོ་བསྡམ་དགོ་པས་མ་བྱེད་ཟེར་ཞུ་ནི་སྦེ་ལགས། ཨ་ནི་གོ་བ་ལེན་ཐངས་ཀྱི་ཁྱད་པར་མ་གཏོགས་ཅིག་དེ་ནང་སྟབས་མ་བདེཝ་སྦོམ་སྦེ་མེད་ཟེར་ཞུ་ནི་སྦེ་ཨིན། ལགས། ད་ཅི་མི་རྗེ་ལགས་ཅིག་ལགས། ད་མ་གཞི་གིས་ད་ཏེ་མི་རྗེའི་ཁ་ཐུག་ལས་ཏེ་འདི་ནང་ལུ་ད་མ་པ་དང་པ་དུ་གསོ་བའི་གི་མཁས་མཆོག་ཅིག་ཨིན་པའི་ཁར་ལུ་ཏེ་ད་རེས་ད་འབྲུག་གི་བློན་ཆེན་ཅིག་སྦེ་ཏེ་ཕྱག་འགན་བཞེས་འབདཝ་ད་ལུ་ད་ཅི་མ་བཏུབ་བཏུབ་ར་མི་མང་ལུ་རྒྱལ་ཡོངས་ཀྱི་གསུང་བཤད་ནང་ལུ་གསུང་གནང་དེས་ལགས། གསལ་ཏོག་ཏོ་སྦེ་ར། ཨིན་དེ་ར་འབད་རུང་ད་རོགས་རྒྱལ་སྤྱི་གི་གནས་ཚད་ཏེ་གནམ་མེད་ས་མེད་བློ་གཏད་ཚུགས་པའི་གི་གནས་ཚད་ལས་ཁང་ཚུ་གི་ཁ་ཐུག་ལས་འབདཝ་ད་ལུ་ཏེ་ཡུ་རོབ་ལུ་ད་ཐའི་ལེནཌ་རྒྱལ་ཁབ་ཁྱིམ་ཚང་རྒྱལ་ཁབ་ཐའི་ལེནཌ་ནང་འབད་འབད་རུང་ཏེ་ང་གིས་ཞུ་དོ་བཟུམ་སྦེ་ར་ད་སྨན་ཁང་འདི་གི་དུམ་གྲ་ཅིག་སྟབས་མ་བདེཝ་འདུག་མནོ་སྟེ་གིས་སྦེ་ཕར་ཕྱིར་རྐྱབ་སྟེ་བར་མཚམས་ལེན་ཏེ་གིས་སྦེ་བཞག་མི་ཡོདཔ་ཐོན་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ད་རེས་ནངས་པ་ནད་ཡམས་ཐོབ་མི་འདི་མིན་འདུག། ནད་ཕུད་རྡོག་ཅིག་མེད། ག་ཅི་སྦེ་འཚབ་སྟེ་གིས་སྦེ་དེ་སྦེ་འབདཝ་ཨིན་ན་ཟེར་མི་དོགས་པ་སྐྱེ་མི་ཅིག་འདུག་ལགས། ད་འབྲེལ་ཡོད་ཀྱི་སྦེ་ལྷོད་བཏང་སྟེ་གིས་སྦེ་འདི་ཚུ་ཞིབ་འཚོལ་མཛད་ཚར་ཏེ་འབད་བ་ཅིན་ག་དེ་སྦེ་འཚམ་ག་ཟེར་མི་ཅིག། ལགས། ཨ་ནི་ཞིབ་འཚོལ་ཟེར་མི་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ཚར་ཏེ་གིས་སྦེ་སྨན་འདི་གིས་ཕན་མས་ཟེར་གྱི་གྲུབ་འབྲས་ཐོན་ཚར་ནི་འདི་གིས་ཁབ་རྐྱབ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཞིབ་འཚོལ་འབད་ཚར་རུང་ར་དོ་རུང་ཞིབ་འཚོལ་སྒུག་སྡོད་དགོ་པ་ཅིན་ཏེ་རང་གི་ཁྱིམ་ནང་བྱོན་སྦེ་མལ་ཆ་གི་གུ་སྤུབ་སྦེ་བཞུགས་དགོ་ནི་འོང་ནི་མས་ཟེར་ཞུ་ནི་སྦེ། དེ་གིས་སྟབས་མི་བདེ་ཟེར་ལགས། རྒྱལ་ཁབ་ནང་ལུ་ཨེསི་ཊ་ཛེ་ནེ་ཀ་གི་ཁབ་འདི་གིས་ཁྲག་ཚིག་འོང་མས་ཟེར་མི་འདི་ཚུ་ནང་ལུ་རྒྱལ་ཁབ་འདི་ཚུ་གི་མཁས་མཆོག་འདི་ཚུ་གིས་རྒྱལ་ཁབ་འདི་ཚུ་གི་སྨན་རིགས་ཀྱི་མཁས་མཆོག་འདི་ཚུ་གིས་ཉེན་ཁ་མེད་ཟེར། དེ་ཁྱད་མིན་ནུག། སྨན་འདི་གིས་ཨིནམ་བཟུམ་སྦེ་མིན་ནུག་ཟེར་མི་འདི་ཏེ་གྲུབ་འབྲས་ཧིང་སངས་ས་སྦེ་སྟོན་ཏེ་ཡོད་ལགས། ཨིན་རུང་གཞུང་སྐྱོང་གི་དབུ་ཁྲིདཔ་འདི་ཚུ་གིས་གནས་སྐབས་ཅིག་ཚར་གཅིག་བཞག་གེ་ཟེར་བཞགཔ་མ་གཏོགས་ཅིག་ཚན་རིག་གི་ཧོངས་ལས་མེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་རའི་ནང་གི་འདི་ཏེ་དུམ་གྲ་རེ་རོགས་བཟུམ་སྦེ་རོགས་དྲག་སྦེ་མ་ཤེས་རུང་ཏེ་རོགས་ཏེ་ད་ཨ་ཙི་ཙི་རང་ཡང་རོགས་དང་གཅིག་ཁར་བསྟུན་ཤུགས་རེ་འབད་ཚུགས་པའི་གི་ཡོན་ཏན་ཕྱདཔ་དགོཔ་ཅིག་ཡོད་ནི་འདི་གིས་ང་ར་གིས་དབྱེ་བ་ཅིག་བལྟ་སྟེ་འབདཝ་ད་ཁྲག་ཚིག་འོང་མི་འདི་ཁབ་འདི་མ་རྐྱབ་རུང་མི་འབུམ་བཅུ་ཐམ་དེ་ཅིག་གཅིག་ཁར་འཛོམས་པ་ཅིན་མི་སྟོང་ཕྲག་ཀ་ཀོ་ཅིག་1000 དང་1500 གི་བར་ན་ཁྲག་ཚིག་གི་ནད་གཞི་འདི་ཐོན་འོང་ཟེར་ཡོད་ལགས། མི་ལེ་ཤ་ང་ར་གིས་ར་གཤག་བཅོས་འབད་དེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། རྐངམ་ཁྲག་ཚིག་འོང་ཁྲག་གི་རྩ་འདི་གཏོར་སྦེ་ང་གིས་བཏང་ཡི་ཟེར་ཞུ་ནི་སྦེ། ཁོང་ཀོ་བིཌ་19 གི་ཁབ་རྐྱབ་རྐྱབ་མེན་ལགས། ད་ཨ་ནི་འབད་ནི་འདི་གིས་སྤྱིར་བཏང་གི་ད་ལྟ་རང་གི་ནད་གཞི་འདི་གིས་སྦེ་འོང་མི་སྐབས་ལུ་ཁབ་འདི་ཡར་སོ་ཁབ་འདི་རྐྱབ་ད་པའི་སྐབས་ལུ་འབད་བ་ཅིན་ཁབ་འདི་གིས་འགྱོ་འགྱོཝ་མེན་ན་ཟེར་གྱི་ཐུགས་ཀྱི་ཚ་གྱང་ཅིག། ཏེ་དེ་ནང་ལུ་སྐྱོང་བཞུགས་མི་གི་གཞུང་སྐྱོང་བཞུགས་མི་གི་དབུ་ཁྲིདཔ་འདི་གི་ཐུགས་ལུ་ཚ་གྱང་ཅིག་ཡོད་དེ་གིས་སྦེ་གནས་སྐབས་ཅིག་བཞག་ད་གེ་ཟེརཝ་མ་གཏོགས་ཅིག་མ་པ་ལས་ར་མི་རྐྱབ་མ་བཏུབ་པའི་གི་ད་དགོངས་ཡངས་བཏང་བཏངམ་སྦེ་ག་ཏེ་མེད་ཟེར་ཞུ་ནི་སྦེ། ད་ཁྱེད་ར་གིས་དཔེ་སྦེ་གསུངམ་ཨིན་མས། ཐའི་ལེནཌ་གི་རྒྱལ་ཁབ་ནང་མས། དང་པ་ཚར་གཅིག་ཉེན་ཁ་ཅིག་འོང་ནི་བཟུམ་ཅིག་སྦེ་ཁོང་གིས་ཏེ་ཉིན་གྲངས་གཉིས་གསུམ་ཅིག་བཀག་ཅི་ལགས། ལོག་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ང་བཅས་ར་རེ་རེ་གཉིས་གཉིས་ཅིག་ཁབ་འདི་གིས་སྦེ་ཤི་སོ་ཡི་ཟེར་མེན་པར་ཞིན་ན་ཁབ་འདི་རྐྱབ་ཚརཝ་ད་ཤི་སོ་ཡི་ཟེར་མི་འདི་གི་བར་ན་ཁྱད་པར་སྦོམ་ཡོད་ཟེར་ཞུ་ནི་སྦེ། བྱ་ལམ་འཛོལཝ་དང་རྡོ་ལམ་འཛོལཝ་དང་བྱ་ཚེ་སྲིབ་ཁ་ཐུག་རྐྱབ་རྐྱབ་འོང་ཟེར་མནོཝ་མས་ལགས། ཨ་ནི་འབདཝ་ལས་བརྟེན་དེ་གིས་ སྲོག་ལུ་ཉེན་ཁ་མེད་ཟེར་མི་འདི་ག་ཏེ་ར་ཐོན་སྲིད། ཉེན་ཁ་ཆུང་ཀུ་རེ་འདི་ཐོན་འོང་། ཉེན་ཁ་མེད་པ་ཅིན་ཏེ་མ་པ་ལས་ར་ཏེ་དབྱེ་བ་ར་མེད་པར་ཏེ་འགྱོ་ནི་མས། དེ་སྦེ་འདི་མེན་ཟེར་ཞུ་ནི་སྦེ། ཉེན་ཁ་ཆུང་ཀུ་ཅིག་འདི་ཡོད་ར་ཡོད་ལགས། གཙང་མ་ཚུད་པའི་ཚད་ལུ་མེད་ཟེར་དོ་བཟུམ་སྦེ། ཏེ་དེ་འབདཝ་ད་ལུ་རང་ལུ་ཕན་ནུས་འདི་སྦོམ་སྦེ་ཡོད་ནི་འདི་གིས་ཕན་ཐབས་འདི་ར་ཡོད་པ་ཅིན་ཉེན་ཁ་ཆུང་ཀུ་ཅིག་འདི་འབག་དགོ་ཟེར། ཉེན་ཁ་ལྕི་ཤོས་ལྕི་ཤོས་རང་སྲོག་ལས་བྲལ་ནི་འདི་འཛམ་གླིང་ནང་ག་ཏེ་འབད་རུང་སྣུམ་འཁོར་ཐུག་རྐྱེན་འདི་ཨིན་ལགས། སྣུམ་འཁོར་ད་རེས་ང་བཅས་ན་གཞོན་ཡིན་ངེས་ཐོན་ངེས་ལོ་22 གཅིག་གི་ནང་འཁོད་ནང་ལུ་མི་ཐུག་རྐྱེན་ལས་ཤི་རྐྱེན་བྱུང་མི་འདི་གྱངས་ཁ་མང་ཤོས་མང་ཤོས་ར་ཨ་ནི་ལགས། རོཌ་ཊེ་ཕིག་ཨེག་སི་ཌེནཊ་འདི་ཨིན་མས། ཏེ་དེ་འབད་བ་ཅིན་འདི་སྣུམ་འཁོར་ནང་མ་འཛུལ་བར་བཞུགས་དགོ་པས་ཏེ་ལགས། དེ་མེན་ཟེར། སྣུམ་འཁོར་ནང་བྱོན་དགོ་མི་གནད་དོན་འདི་གལ་ཆེ་སོངམ་ལས་བརྟེན་ཏེ་ཉེན་ཁ་འབག་སྟེ་གིས་སྦེ་བྱོན་དོ་ཟེར་དོ་བཟུམ་སྦེ་ཁབ་འདི་གི་ཕན་ཐབས་འདི་གལ་ཆེ་སོང་ནི་འདི་གིས་བཞེས་པ་ཅིན་དྲག་འོང་ཟེར་ང་གིས་དེ་སྦེ་གསོལ་འདེབས་ཞུ་ཡི། ཨིན་རུང་བཞེས་ན་བཞག་ན་རང་ལྟ་ནི་ཨིན་ཟེར་ཞུ་ནི་སྦེ། ང་འདི་ད་རེས་འགོ་བཙུགས་པ་ཅིན་ད་རེས་ར་རྐྱབ་ནི་ཨིན་ཟེར་ཞུ་ནི་སྦེ་ལགས། ང་ར་གནམ་མེད་ས་མེད་དྲན་ཏེ་སྡོད་ཡི་ལགས། ཁབ་འདི་གིས་ང་ལུ་ག་དེམ་ཅིག་ཕན་ག། ང་མ་འབུ་བ་ཅིན་ང་གི་མི་སྡེ་ནང་ག་དེམ་ཅིག་ཕན་ན་ཏེ་ལེགས་ཤོམ་སྦེ་ཤེས་ནི་འདི་གིས་ཏེ་དོགས་པ་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་གཅིག་ད་ཅི་གི་མི་གཅིག་གི་གསུང་བཤད་ནང་ལུ་འབདཝ་ད་ལུ་ཏེ་ང་བཅས་ར་དབང་པོ་ཐོབ་དགུང་ལོ་མཐོ་ཕོག་མི་དང་ཏེ་རྒན་ཤོས་འདི་ཚུ་ལུ་ཏེ་ཁབ་དེ་སྦེ་ད་ཐོབ་ནི་གི་འོས་འབབ་ཀྱི་སྐོར་ལས་ར་ཞུ་གནང་སྟེ་ཅིག་ད་ལྟོ་ཁག་ཆེ་བ་ཅིག་ལགས། རང་གི་གཟུགས་ཁ་ལུ་ཁྲག་ཤུགས་རེ་ཡོད་ལོ། ཏེ་དེ་ནང་ལུ་གུ་རམ་གྱི་ནད་ཡོད་ལོ། དེ་གི་ནང་ན་ལས་སེམས་ཁམས་ཀྱི་ནད་ཡོད་མི་ཚུ་འབད་བ་ཅིན་ད་མང་ཤོས་ཅིག་སེམས་ཀྱིས་བཟོ་བའི་གི་གནས་སྟངས་ཅིག་འབདཝ་ད་འདི་ཚུ་ལུ་འོས་འབབ་ཅིག་ག་དེ་སྦེ་ཡོད་ག་ཟེར། ལགས། ཨ་ནི་ཁབ་འདི་ད་ནཱ་གིས་ལེགས་ཤོམ་སྦེ་མཁྱེན་དགོ་པས་ལགས། གསུང་ལས་ད་ང་བཅས་ནཱ་ལྟ་བུ་ན་བུ་ཅིག་ལོ་མིན་ནུག། ཏེ་ནཱ་གིས་གནས་ཚུལ་ནང་དེ་སྦེ་ར་གསུང་གནང་ཟེར་ཞུ་ནི་སྦེ། དོ་རུང་ང་ཡང་བསྐྱར་དུ་ཞུ་བ་ཅིན་ང་ར་གིས་ཏེ་བློ་ལས་ཐུག་སྟེ་གིས་པུས་མོ་གུ་ལས་ཐུག་སྟེ་གིས་ཞུ་ཞུ་བའི་གི་ལོ་རྒྱུས་ཚིག་ཐེངས་ཅིག་ར་མེད་ལགས། ད་རྒྱལ་སྤྱི་ནང་ར་མཁས་མཆོག་ཚུ་གིས་ཞིབ་འཚོལ་འབད་འབདཝ་གི་ལོ་རྒྱུས་ང་གིས་ནཱ་ཞུ་དོ་ཟེར་ཞུ་ནི་སྦེ། ཁབ་འདི་མ་པ་ལས་ར་རྐྱབ་མ་བཏུབ་པའི་གི་མི་ངོམ་དང་ནད་གཞི་ཕུད་རྡོག་ཅིག་མེད་ལགས། ད་ད་རེས་གནས་སྐབས་ཅིག་ཁྲལ་ཚར་གཅིག་འབད་མི་ཅིག་མ་རྐྱབ་པར་བཞག་ད་ཟེར་མི་འདི་ཨམ་སྲུ་ཨ་ལུ་སྐྱེ་ནི་འབད་མི་འདི་ཚུ་དང་ཨོམ་བྱིན་མི་འདི་ཚུ་ཨིན་མས། ཨ་ནི་ལས་བརྒལ་སོང་ཞིནམ་ལས་གཟུགས་ཁར་ནད་གཞི་ག་ཅི་ཡོད་རུང་ཡོད། མགུ་ལས་མཇུག་ཚུན་ཚོད་ཡར་སྤྱི་གཙུག་གུ་ལས་མར་རྐངམ་མཐིལ་མ་ཚུན་ཚོད་ནད་གཞི་ག་ཅི་ཡོད་རུང་ར་ཁབ་འདི་རྐྱབ་མ་བཏུབ་པའི་ནད་གཞི་ཕུད་རྡོག་ཅིག་མེད་ཟེར་ཞུ་ནི་སྦེ། རང་ལུ་ནད་གཞི་འདྲཝ་མ་འདྲཝ་ག་ཅི་ཡོད་དེ་གིས་འབད་རུང་སྨན་ག་ཅི་བཟུམ་ཅིག་ཟ་སྟེ་ཡོད་རུང་ཁབ་འདི་རྐྱབ་མ་བཏུབ་པའི་གི་སྨན་ཟ་ཚུ་ཕུད་རྡོག་ཅིག་མེད་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ལ་ལུ་གིས་གསུང་མི་མས། ང་ཁྲག་ཤུགས་ཀྱི་སྨན་ཟ་སྟེ་ཁབ་རྐྱབ་བཏུབ་ག་མས་ཟེར། ང་ཌའི་བི་ཊིསི་གི་སྨན་ཟ་སྟེ་ཁབ་རྐྱབ་བཏུབ་ག་མས་ཟེར། རྐྱབ་བཏུབ་ཟེར་ཞུ་ནི་སྦེ། ངོ་མ་ར་འབད་བ་ཅིན་ཨ་ནི་ནད་གཞི་འདི་གིས་ཉེན་ཁ་མང་སུ་ཅིག་ག་ལུ་བཀལཝ་སྨོ། ནཱ་བུ་གིས་ལེགས་ཤོམ་སྦེ་མཁྱེན་ལགས། ཉེན་ཁ་མི་རྒན་ཤོས་ལུ་བཀལཝ་ཨིན་མས། ཉེན་ཁ་མི་གཟུགས་ཁར་ནད་གཞི་ཡོད་མི་ཚུ་ལུ་བཀལཝ་མས། ཁྲག་ཤུགས་ཀྱི་ནད་གཞི་ཌའི་བི་ཊིསི་གི་ནད་གཞི་གློ་མཆིན་གྱི་ནད་གཞི་ཡོད་མི་འདི་ཚུ་ལུ་ཀོ་བིཌ་19གི་ཉེན་ཁ་མང་སུ་བཀལཝ་ཨིན་མས། ཁབ་འདི་འོས་འབབ་མང་སུ་ཁོང་ལུ་ཡོད་ལགས། ཁོང་འདི་བདག་འཛིན་འབད་ར་འབད་དགོ་པའི་གི་མི་ངོམ་ཅིག་ནད་གཞི་འདི་གིས་སྦེ་ཉེན་ཁ་མང་སུ་བཀལཝ་མས། འཛམ་གླིང་ནང་ལུ་ནད་གཞི་ཐོབ་མི་ས་ཡ་121དེ་ཅིག་ནད་གཞི་ཐོབ་ཚར་ཡི་ལགས། ཨ་ནཱ་ལས་མི་འབུམ་26དེ་ཅིག་ཤི་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཤི་མི་གི་གྲས་མང་ཤོས་རྒན་ཤོས་ཨིན། མང་ཤོས་ནད་གཞི་ཡོད་མི། ཁོང་ཆ་ཁྱབ་སྲོག་དང་མ་བྲལ་བར་བཞག་ཚུགས་པ་ཅིན་ཟེར་ཨ་ནི་ཁབ་འདི་གིས་ཕན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་རེ་རེ་གཉིས་གཉིས་རེ་ད་ང་ཨ་ལུ་ཆུང་ཀུ་ཡོད། ཟླཝ་10ཐམ་ཡར་སོ་ཡི། ཟླཝ་11ཡར་སོ་ཡི། ཨོམ་ཨ་ཙི་རེ་འཐུང་དོ་ཟེར་བ་ཅིན་ཁབ་འདི་བཞེས་གནང་ཟེར་ཞུ་ནི་སྦེ། ཉེན་ཁ་མེད་ལགས། ཉེན་ཁ་རྩ་ལས་མེད་ཟེར་ཞུ་ནི་སྦེ། དེ་བཟུམ་སྦེ་ར་ད་རིས་ཁབ་རྐྱབ་སྦེ་ད་ཉིནམ་གཉིས་གསུམ་ཅིག་ནང་ལུ་ང་ཨ་ལུ་སྐྱེ་ནི་འབད་ཆི་བ་ཅིན་ཟེར་མི་ལ་ལུ་ཅིག་ཐུགས་ཀྱི་ཚ་གྱང་དེ་སྦེ་བཞེས་མི་འདུག། ཁྱད་ར་མེད་ཟེར་ཞུ་ནི་སྦེ། ང་བཅས་ར་གི་བཟའ་ཚང་བཀག་ཐབས་འབད་ར་མི་དགོ་ལགས། དེ་ཨ་རྟག་བཟུམ་སྦེ་ར་ད་དོགས་པ་རེ་ཡོད་དེ་འབད་རུང་ཁབ་འདི་བཞེས་ད་པ་ཅིན་ཏེ་ཨ་ལུ་ལུ་སྐྱོན་མེད་ཟེར་མི་གི་འདི་ཞིབ་འཚོལ་ནང་ཐོན་ཐོནམ་མེད་ཟེར་ཞུ་ནི་སྦེ། དེ་ཐུགས་ཚ་གྱང་ར་བཞེས་མི་དགོ་ལགས། ད་ཁབ་འདི་འགོ་བཙུགས་པའི་སྐབས་ལུ་ད་ནངས་པ་གནངས་ཚེ་གཟའ་ཉི་མའི་ཚེ་ལས་འགོ་བཙུགས་ནི་མས། དྲོད་པ་ཅིག་ལང་ཆབ་གསང་ཅིག་གཤག་ནི་གི་ནད་གཞི་རེ་འོང་ཚ་ཁྲིམས་རེ་བཏབ་སྡོད་པ་ཅིན་ཉིན་གྲངས་གཉིས་གསུམ་ཅིག་ཨ་ཙི་སྒུག་བཞུགས་གནང་ཟེར་ཞུ་ནི་སྦེ། ཨིན་རུང་ད་ཚ་ཁྲིམས་འདི་བདུན་ཕྲག་གཅིག་ནང་དྲག་མ་བཏུབ་བློ་མ་བདེ་བ་ཅིན་ཉེ་འདབས་ཀྱི་སྨན་ཁང་ནང་བྱོན་སྦེ་ང་ཁབ་འདི་རྐྱབ་ནི་ད་རེས་ང་ཚ་ཁྲིམས་ཅིག་བཏབ་སྟེ་ཡོད་པས་ཁྱད་མེད་ག་ཟེར་ཨ་ནི་ཉེ་འདབས་ཀྱི་ཏེ་དྲུང་འཚོ་འདི་འབད་སར་ཡར་སོང་པ་ཅིན་ཏེ་ད་རེས་ཉིན་གྲངས་གཉིས་གསུམ་ཅིག་སྒུག་ནི་ཨིན་ན། ཧབ་ཏ་གཉིས་གསུམ་ཅིག་སྒུག་དགོ་མེན་ན། བདུན་ཕྲག་གཉིས་གསུམ་ཅིག་སྒུག་ནི་ཨིན་ན། ད་རེས་བཞེས་བཏུབ་ག་མི་བཏུབ་ག་ཨ་ནི་དྲུང་འཚོ་འདི་གིས་གསལ་ཏེ་གིས་སྦེ་ཞུ་འོང་ཟེར་ཞུ་ནི་སྦེ། ཐུགས་ལུ་ཚ་གྱང་མེད་ཟེར་ལགས། ལགས་ལགས་ལགས། ད་མི་གཅིག་ལགས། ད་ལོགས་གཅིག་ཁ་ལས་འབདཝ་ད་ལུ་ད་རང་ཁབ་མི་རྐྱབ་ཟེརཝ་ད་ལུ་ད་རང་གི་ཏེ་དལ་དབང་དང་ར་འཇིག་རྟེན་ཐོབ་དབང་ཅིག་ཨིན་མས་ཟེར་མནོཝ་མས་ལགས། ཅིག་ལོགས་གཅིག་ཁ་ལས་འབདཝ་ད་ལུ་རོགས་རྒྱལ་ཁབ་ལུ་ཤ་ཞེན་ཅན་ཚུ་གིས་ཏེ་ང་བཅས་ལུ་དུམ་གྲ་རེ་བསམ་འཆར་ག་དེ་སྦེ་བརྗེ་སོར་འབདཝ་མས་ཟེར་བ་ཅིན་སྨན་འདི་གིས་ཕན་མས་ཟེར་སླབ་སྟེ་གིས་སྦེ་ད་རིན་གོང་སྤྲོད་དེ་གིས་སྦེ་བཙུགས་དགོ་ཟེར་བ་ཅིན་ག་ར་གིས་བཙུགས་བཙུགསཔ་འོང་ཟེར། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ལང་ཤོར་བཏངམ་མེན་ན་ཟེར། ག་ར་རིན་མེད་སྟོང་པ་འབདཝ་ད་ལུ་མི་གིས་འདི་ནང་ལུ་ཡང་ཏེ་ཧེང་སྐལ་ཏེ་རྒྱབ་སྐྱོར་མེན་པར་ཏེ་ཞབས་འདྲེན་འབད་དོ་བཟུམ་སྦེ་གི་ཚོར་སྣང་ཅིག་ཨིན་མས་ཟེར། འདི་ཅིག་ཐུགས་འཆར་ཅིག་ལགས། ལགས། མ་པ་དེ་ར་འདི་གནམ་མེད་ས་མེད་ཐུགས་ཚ་གྱང་བཞེས་མི་མི་འོང་ཟེར་མནོཝ་མས་ལགས། ད་ལྟོ་འཛམ་གླིང་ནང་ལུ་ཀོ་བིཌ་19གི་ཁབ་འདི་ཏི་རུ་སྤྲོད་དེ་གིས་སྦེ་ཉོ་རྐྱབ་དགོ་པའི་གི་རྒྱལ་ཁབ་ཕུད་རྡོག་ཅིག་མེད་ལགས། རྒྱལ་ཁབ་ག་ར་ནང་ལུ་རྒྱལ་ཁབ་ལ་ལུ་ཅིག་ནང་ སྨན་འབད་བ་ཅིན་མགུ་ཅིག་ནང་རུང་མགུ་སྨན་ཅིག་ལས་མགུ་རུང་རང་གིས་ཉོ་ཟ་དགོ་མི་གི་རྒྱལ་ཁབ་ལེ་ཤ་ཡོད། ཏི་རུ་སྤྲོད་དགོ་མི་གི་རྒྱལ་ཁབ་ཡོད། ཨིན་རུང་ཀོ་བིཌ་19་འདི་ནད་གཞི་འདི་མི་སྡེ་ནང་ལུ་སྟབས་མ་བདེཝ་སྦོམ་བཟོ་མི་གི་ནད་གཞི་ཅིག་ཨིན་མས། ཁབ་འདི་རིན་མེད་སྟོང་པ་སྦེ་བྱིན་ད་པ་ཅིན་རྒྱལ་ཁབ་ཀྱི་མི་སེར་སྲོག་སྐྱབས་འབད་ནི་དང་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ལེགས་ཤོམ་སྦེ་ཕན་ནི་མས་ཟེར་འབད་ནི་འདི་གིས་རྒྱལ་ཁབ་ག་ནི་མ་དངུལ་མེད་རུང་རྒྱུ་སྟོབས་མེད་རུང་རྒྱལ་ཁབ་ཀྱི་ནང་གི་སྲིད་བྱུས་གཞན་ག་ཅི་ཡོད་རུང་ཀོ་བིཌ་19་གི་ཁབ་འདི་རིན་མེད་སྟོང་པ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ལས་བརྟེན་ད་རིན་མེད་སྟོང་པ་མས་ང་མི་དགོ་འདི་གོ་མི་ཆོད་ནི་མས། ཏེ་ང་ཉོ་སྟེ་གིས་སྦེ་འབད་བ་ཅིན་ཕན་ཐོགས་ནི་མས་ཟེར་མི་འདི་སྨན་ལ་ལུ་ཅིག་ནང་འབད་བ་ཅིན་བསམ་འཆར་དེ་སྦེ་བཀོད་མི་ཡོད་ལགས། སྨན་ཉོ་མི་འདི་ལེགས་ཤོམ་ཨིན་མས་ཟེར། རིན་མེད་སྟོང་པ་སྦེ་ཐོབ་མི་འདི་ལེགས་ཤོམ་མེན་མས་ཟེར་མི་གི་བསམ་འཆར་བཀོད་མི་ཡོད། དེ་ཕྱེད་བདེན་ཕྱེད་མི་བདེན་དོ་ཡོདཔ་འོང་ལགས། ཏེ་ད་རེས་ཀོ་བིཌ་ཀྱི་ཧོངས་ལས་ཨིན་ཟེར་བ་ཅིན་ཉོ་གེ་ཟེར་བ་ཅིན་ཁབ་འདི་ཉོ་སྟེ་གིས་སྦེ་ཐོབ་ག་ཏེ་མེད་ཟེར་ཞུ་ནི་སྦེ་ལགས། ལགས། ད་ཅི་ཨ་ནི་ལགས་ད་འཕྲོ་མཐུད་དེ་ར་ཞུ་འབདཝ་ད་ལུ་ད་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཏེ་རང་ཁབ་མི་རྐྱབ་ཟེར་བ་ཅིན་ཏེ་མ་པ་འདི་གིས་ད་ཐོབ་འོང་ཨིན་མས། ཨིན་དེ་ར་འབད་རུང་མ་འོངས་པའི་ནང་ལུ་དེ་ནང་ལུ་སྟབས་བདེ་མ་བདེཝ་ཅིག་ག་དེ་སྦེ་ཏེ་འབྱུང་སྲིད་ག་ཟེར་མི་ཅིག་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་ཏེ་འགྲོ་འགྲུལ་འདི་ཏེ་ཁབ་མ་རྐྱབ་སྟེ་རུང་ག་ཨིན་སྦེ་འགྱོ་ཆོག་ག་མི་ཆོག་ག་ཅིག། དེ་ལས་ཕྱིའི་རྒྱལ་ཁབ་ཚུ་ནང་ལས་འབད་རུང་ཏེ་འདི་ཚུ་གི་ད་སྒྲིག་གཞི་དང་ལམ་སྟོན་འཁྲིལ་ཏེ་གིས་སྦེ་ཏེ་ལག་ཁྱེར་ར་དགོཔ་འོང་། འདི་ཚུ་ཡང་ག་དེ་སྦེ་ད་སྟབས་བདེ་མ་བདེཝ་འབྱུང་ག་ཟེར་མི་ཅིག་ཡང་། ལགས་སོ། ད་ལྟོ་ཨ་ནི་ཁབ་རྐྱབ་ཚརཝ་ད་གི་སྒྲིག་གཞི་གསརཔ་འདི་ག་དེ་སྦེ་འབྱུང་ག་ཟེར་བ་ཅིན་ད་ལྟོ་འཛམ་གླིང་ནང་ཧིང་སངས་ས་སྦེ་ག་ཏེ་མེད་ཟེར་ཞུ་ནི་སྦེ། ང་བཅས་ར་ད་གཙུག་སྡེ་ག་ཅི་ཡོད་རུང་ཡོད་རྒྱལ་ཁབ་ག་ཅི་ག་ནི་སྦོམ་འདི་ཨིན་རུང་ར་ད་ལྟོ་འདི་སྒྲིག་གཞི་ཧིང་སངས་ས་སྦེ་བཟོ་བཟོཝ་མེད་ལགས། ལ་ལུ་ཅིག་ནང་ལུ་འབད་བ་ཅིན་ཏེ་ད་ཟུར་ཆ་འདི་མ་པ་བདུན་ཕྲག་གསུམ་སྡོད་དགོ་མི་ང་བཅས་རྒྱལ་ཁབ་ཨིན། མང་ཤོས་ནང་བདུན་ཕྲག་གཉིས་ཨིན་ལགས། ལ་ལུ་གིས་འབད་བ་ཅིན་བདུན་ཕྲག་གཉིས་སྦེ་ད་ལྟོ་བདུན་ཕྲག་གཉིས་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ལྟོ་མ་པ་རྒྱལ་ཁབ་ནང་ཁབ་རྐྱབ་སྟེ་ག་མ་འགྱོ། ཏེ་གཙོ་བོ་ར་ང་བཅས་རྒྱལ་ཁབ་ནང་ལུ་མི་མ་ཧེ་ག་དེམ་ཅིག་ལུ་ཁབ་འདི་རྐྱབ་ཚར་ག་ཟེར་ཨ་ནི་གིས་ཤེས་པས་ལགས། ཏེ་ད་ང་བཅས་རའི་རྒྱལ་ཁབ་ནང་ལུ་ཀོ་བིཌ་19་གི་ནད་གཞི་འདི་གཅིག་གཅིག་ལས་འབུ་སྟེ་གིས་སྦེ་གནམ་མེད་ས་མེད་ཏེ་གནམ་སོ་ཁ་རི་མི་འབག་སྟེ་འབག་སྟེ་མ་འགྱོ་བར་འདི་བཞག་དགོ་པ་ཅིན་རྒྱལ་ཁབ་ནང་གི་མི་བརྒྱ་ཆ་ལས་75་དེ་ཅིག་ཁབ་འདི་རྐྱབ་ད་པ་ཅིན་མི་སྡེ་ནང་ལུ་ཏེ་ནད་གཞི་འདི་གིས་གནམ་མེད་ས་མེད་བཀོད་མི་ཚུགས་ཟེར། རེ་རེ་གཉིས་གཉིས་ན་ནི་འོང་། སྨན་ཁང་ནང་ནདཔ་མ་ཤོངམ་དུར་ཁྲོད་ལས་ཕུངམ་མ་ཤོངམ་མི་འགྱོ་ཟེར་ཏེ་ཞིབ་འཚོལ་དེ་སྦེ་ཡོད་ལགས། ཨིང་སྐད་ནང་འབད་བ་ཅིན་ཧརཌ་ཨིམུ་ནི་ཊི་ཟེར་མི་འདི་མས། ཨ་ནི་ར་བརྒྱ་ཆ་ལས་མི་75་དེ་ཅིག་ཁབ་འདི་རྐྱབ་ད་པ་ཅིན་ལྷག་འཕྲོ་25། ལ་ལུ་ཅིག་ད་རེས་ནད་གཞི་གིས་ལ་ལུ་ཨ་ལུ་སྐྱེས་ལ་ལུ་ཕམ་ཨ་ལུ་ཨོམ་བྱིན་མི་འབད་འབད་ལ་ལུ་ལོ་15་མ་ལང་ལོ་18་མ་ལང་སྦེ་རྐྱབ་མ་ཚུགས་མི་འདི་ཚུ་གཞུང་གིས་བདག་འཛིན་འབད་དགོ་ལགས། ཏེ་ལ་ལུ་མ་པ་ལས་རང་གིས་མི་རྐྱབ་ཟེར་འབད་མི་འདི་ཚུ་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ། ད་ང་བཅས་རྒྱལ་ཁབ་ནང་ལུ་ཡང་ཁབ་འདི་ག་ར་རྐྱབ་ཚར་བའི་སྒང་ལས་ད་ཅི་ང་ཞུ་དོ་བཟུམ་སྦེ་རོགས་རྒྱལ་ཁབ་ལས་རང་གིས་ནཱ་འོང་པ་ཅིན་ང་བཅས་སྒྲིག་གཞི་བཟོ་འོང་ལགས། བཟོ་དོ་ལགས། ང་བཅས་བཟོ་ད། གཅིག་འདི་ནད་གཞི་མེད་ཟེར་མི་གི་རྟགས་མཚན་འདི་དགོ་ལགས། RT-PCR ནེ་གེ་ཊིབ་དགོ། གཉིས་ཟེརཝ་ད་འདི་ཁབ་རྐྱབ་ཁབ་ལན་ཐེངས་གཉིས་རྐྱབ་སྟེ་གིས་སྦེ་བདུན་ཕྲག་གཉིས་ལྷག་སོ་ཡི་ཟེར། ཁབ་རྐྱབ་ཚར་སྦེ་བདུན་ཕྲག་གཉིས་ཀྱི་རྒྱབ་ལས་ཀྱི་ང་བཅས་ཁབ་ཀྱི་བཅུད་ངོ་མ་འདི་གཟུགས་ཁར་མི་ཐོནམ་ལགས། ཨ་ནི་འབདཝ་ད་ལུ་ཁབ་རྐྱབ་སྦེ་བདུན་ཕྲག་གཉིས་ལྷག་སོ་ཡི་ཟེར་མི་གི་རྟགས་མཚན་འདི་ཡོད་པ་ཅིན་ཨ་ནི་གཉིས་སར་ཊི་ཕི་ཀེཊ་འབག་ནི་ཡོད་པ་ཅིན་བདུན་ཕྲག་གསུམ་འདི་བཞག་དགོཔ་མིན་ནུག་ཟེར། བདུན་ཕྲག་གཉིས་བཟོ་ན་བདུན་ཕྲག་གཅིག་བཟོ་ན་ཞག་ལྔ་བཟོ་ན་མ་པ་ལས་ར་མེད་པར་བཞག་ན་འདི་ང་བཅས་ནཱ་གི་སྒྲིག་གཞི་གསརཔ་བཟོ་དགོ་པས། རྒྱལ་ཁབ་ཀྱི་གནས་སྟངས་ཡང་བལྟ་དགོ། དེ་འབདཝ་ད་བདུན་ཕྲག་གསུམ་འདི་མ་པ་ལས་ར་མི་དགོ་ཟེར། ང་གིས་ཨ་ནི་སྦེ་རིགཔ་བལྟ་བ་ཅིན་ཁབ་འདི་རྐྱབ་ད་ཡི་ཟེར། ནད་གཞི་མེད་ཟེར། RT-PCR མེད་ཟེར། ད་རུང་ཁབ་འདི་རྐྱབ་ཚརཝ་ད་ལུ་རང་གི་གཟུགས་ཁར་ཕན་ནུག་ག་མ་ཕན་ག་བལྟ་ནི་གི་རྟགས་མཚན་ཡོད་ལགས། ཨེན་ཊི་བོ་ཌི་ཟེར་མི་འདི། ཨ་ནི་ཨེན་ཊི་བོ་ཌི་འདི་ཟེར་མི་འདི་ཡང་འདུག་ཟེར་བ་ཅིན་ཁབ་འདི་རྐྱབ་ད་ཡི་ཟེར། ནད་གཞི་འདི་མིན་ནུག་ཟེར། ཁབ་རྐྱབ་རྐྱབ་ཀྱི་ནུས་པ་ཨེན་ཊི་བོ་ཌི་འདི་འདུག་ཟེར་བ་ཅིན་ཟུར་ཆ་ཡུན་རིངམོ་སྦེ་སྡོད་དགོ་པའི་གི་གནས་སྐབས་མེད་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་ང་བཅས་ཀྱིས་སྒྲིག་གཞི་བཟོ་འོང་ཟེར། ས་གོ་ཉེན་ཁ་ཡོད་མི་ནང་ལས་མེད་པའི་ནང་འོངམ་ད་ལུ་བདུན་ཕྲག་གཅིག་ཟུར་ཆ་སྡོད་དགོ་ལགས། ཁབ་རྐྱབ་ད་ཡི། ནད་གཞི་མེད་ཟེར་མི་རྟགས་མཚན་ཡོད་པ་ཅིན་ཏེ་སྡོད་དགོ་པའི་རྩ་ལས་མི་བྱེད་ཟེར་ཞུ་ནི་སྦེ་ལགས། དེ་འབདཝ་ད་ཁབ་མ་རྐྱབ་པ་ཅིན་ཐབས་ར་མེད་ཟེར་ཞུ་ནི་སྦེ། གནས་སྐབས་གཞན་ག་ནི་མེད། ཟུར་ཆ་ནང་ལུ་ཞག་བཞི་ལྔ་ཅིག་སྡོད། ཞིབ་དཔྱད་འདི་རྐྱབ་སྦེ་ནད་གཞི་མིན་ནུག་ཟེར་བ་ཅིན་རྐྱངམ་ཅིག་བཏང་འོང་ཟེར་ཞུ་ནི་སྦེ་ལགས། ཨ་ནི་ཅིག་མི་སེར་གྱིས་ཧིང་སངས་ས་སྦེ་མཁྱེན་དགོཔ་ཁག་ཆེ་ཟེར་ཞུ་ནི་སྦེ་ལགས། ལགས། ད་མཇུག་ར་ད་ང་རའི་ཁ་ཐུག་ལས་གནམ་མེད་ས་མེད་ད་ར་ད་དྲི་བ་ཟེར་རུང་མ་པ་མི་རྗེའི་ཁ་ཐུག་ལས་མ་བཏུབ་བཏུབ་སྦེ་ར་དོགས་སེལ་གནང་སྟེ་ཏེ་དྲག་ར་དྲག་ན་ཨའི་གི་ཨོམ་འདུག་ཟེར་ལྟ་མ་ཏེ་མི་ཧ་གོ་ནི་ལས་ཏེ་ལྟ་མ་མགུ་འཐོམ་ནི་གི་ཉེན་ཁ་འབྱུང་སྲིད་ནི་མས་ལགས། ད་མཇུག་ར་ར་ད་སྤྱིར་བཏང་རོགས་ཧ་གོ་མི་ཚུ་གིས་ཡང་དེ་སྦེ་མས། ང་ར་གིས་རང་བཞིན་གྱི་བསམ་འཆར་འབད་རུང་ལགས། ད་རེས་ནངས་པ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཅིག་ད་སྨན་ཁབ་ལུ་ད་འཚེར་སྣང་སྨན་ཁབ་བཙུགས་ནི་ནང་ལུ་འདྲོག་ཅིག་འཐབ་སྟེ་ཏེ་འདི་ནང་གི་སྟབས་མ་བདེ་བའི་གི་གཏམ་དར་ཁྱབ་སྦོམ་སྦེ་འགྱོ་འབདཝ་ད་ལུ་ལོ་ད་སྨན་ཁབ་འདི་ལུ་འདྲོག་ཅིག་འཐབ་འབད་བ་ཅིན་དེ་ལས་བརྒལ་ཏེ་གིས་སྦེ་ད་ཅིག་གིས་སླབ་ལོ་ད་འདྲ་ཏེ་ནད་ཡམས་འདི་ལུ་ཏེ་ལོག་ལྟ་གསུམ་ཐུབ་ཀྱི་ཏེ་ལོགས་ཅིག་ཁ་ལས་ཏེ་ཚ་གྱང་དང་འདྲོག་ཅིག་འཐབ་དགོཔ་བཟུམ་སྦེ་གི་ཨ་ནི་གི་ཐུགས་འཆར་ཅིག་ལགས། ད་དེ་མ་པ་ལུ་མ་པ་ཀོ་ཡི་ཀོ་ཡི་འགྱོ་དོ་མས། ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་མས་ལགས། སྨན་ཁབ་ལུ་འདྲོག་པས་ཟེར་འབད་བ་ཅིན་ནད་གཞི་འདི་ཚུ་འདི་ཏེ་ཡོདཔ་ཅིག་གསུམ་བཏབ་བཞི་བཏབ་ལྔ་བཏབ་སྦེ་འདྲོག་དགོ་པས་པ་ལགས། སྨན་ཁབ་འདི་གིས་སྦེ་ མི་སྲོག་དང་བྲལ་བྲལཝ་ཕུད་རྡོག་ཅིག་མེད་ཟེར་ཞུ་ནི་སྦེ། ནད་གཞི་འདི་གིས་སྦེ་མི་འབུམ་26་དེ་ཅིག་འཛམ་གླིང་ནང་ཤི་སོ་ཡི་ཟེར་ཞུ་ནི་སྦེ་ཨིན་ལགས། ནད་གཞི་འདི་གིས་སྦེ་ར་ང་བཅས་ནཱ་ལུ་ཡང་ཅིག་བྱུང་སོ་ཡི་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ཁབ་འདི་ལུ་འདྲོག་པས་ཟེར་བ་ཅིན་འདི་ཏེ་ནད་གཞི་འདི་ལུ་ད་ལྟོ་ཡུདཔ་ཅིག་ཧ་ལམ་ལམ་ཁ་ལུ་དོམ་དང་གཟིག་དང་ཕྱི་ཕྱོགས་བཟུམ་གྱི་འདྲོག་གཞི་ལང་དགོཔ་ཅིག་མས་ལགས། ཏེ་ནད་གཞི་འདི་ལུ་འདི་འདྲོག་གཞི་གནམ་མེད་ས་མེད་མེད་ཟེར། སྨན་ཁབ་འདི་ལུ་འདྲོག་པས་ཟེར་བ་ཅིན་མི་འདི་མནོ་བསམ་ར་ལེགས་ཤོམ་སྦེ་བཏང་མ་ཤེས་པའི་གི་མི་ཅིག་མེན་ན་ཟེར་གྱི་དོགས་པ་ཟཝ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་མི་དབང་མངའ་བདག་རིན་པོ་ཆེ་གིས་མི་སེར་ལུ་གནམ་མེད་ས་མེད་ཐུགས་གཏད་དེ་ཡོད། ད་ཨ་ནི་སྦེ་སྡོད་པའི་སྐབས་ཁབ་མི་རྐྱབ་ཟེར་གྱི་མི་གྱངས་ཁ་མང་སུ་སྦེ་མཐོང་པ་ཅིན་ཨ་ནི་རྒྱལ་ཁབ་འདི་ལེགས་ཤོམ་སྦེ་མི་འགྱོ་ནི་གི་རྟགས་མཚན་ཅིག་མེན་ན་ཟེར་ཚ་གྱང་ལངམ་མས་ཟེར་ཞུ་ནི་སྦེ། མི་རེ་རེ་གཉིས་གཉིས་འདི་ཐོན་ར་ཐོན་འོང་ཁྱད་མེད་ལགས། རང་མ་བཞེས་ནི་ཨིན་པ་ཅིན་རང་འདི་མ་བཞེས་པར་བཞུགས་ད་རོགས་གཞན་མི་གཞན་ནང་བཞག་ན་རོགས་ཐུགས་ཐག་བཅད་བཅུག་ཟེར་ཞུ་ནི་སྦེ་ཨིན་ལགས། མི་སྡེ་ནང་དཀྲོག་མ་ད་ཟེར། ང་བཅས་ར་ཅིག་གིས་སླབ་མི་འདི་བྱ་ངན་གྱི་མདངས་དཀྲོག་མི་ངན་གྱི་གཡུས་དཀྲོག་ཟེར་ཡོད་པ་ལགས། རང་གཞན་ནང་མ་བཞེས་ན་རང་བལྟ་ནི་མས། རོགས་ཕར་ལོགམ་འདི་ཏེ་བཞེས་མི་ཡོད་མི་འདི་ཚུ་ལུ་ཏེ་ཐུགས་བློ་རིག་རྩལ་པ་ཙ་བཟོ་མ་ད་ཟེར་མི་གི་ཏེ་ཞུ་བ་ཅིག་ཨིན། ད་ད་རེས་ཀྱི་འདི་ཏེ་རྒྱང་བསྒྲགས་ཀྱི་གོ་སྐབས་ཅིག་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཡི་ལགས། ཏེ་མི་སེར་ལུ་དུམ་གྲ་ཅིག་མ་ཕན་ག་ཟེར་གྱི་རེ་བ་མི་ཕན་ག་ཟེར་གྱི་རེ་བ་བསྐྱེད་དེ་སྦེ་བཅར་བཅརཝ་ཨིན། ད་ནཱ་ལས་ཕར་ཡང་དོགས་པ་རེ་ཡོད་པ་ཅིན་གསུང་གནང་། ད་ང་བཅས་ཀྱིས་ད་རེས་ཀྱི་ཟླཝ་གཉིས་པའི་གི་ཚེས་14་ཨིན་ཟླ་3པའི་གི་ཨིན་ཚེས་27་གཟའ་ཉིམ་ཉིནམ་ཤུལ་མ་ཨིན་ཚེ་ལས་ང་བཅས་ཀྱིས་འགོ་བཙུགས་ནི། ཏེ་ང་བཅས་ཀྱིས་དེ་ནང་ལུ་ཡང་ཏེ་བླམ་སློབ་དཔོན་འདི་ཚུ་ལུ་གསོལཝ་བཏབ། ཆོས་སྐྱོང་འདི་ཚུ་ལེགས་ཤོམ་སྦེ་རྒྱབ་སྐྱོར་ཞུ་སྦེ་ང་བཅས་ཀྱིས་ཏེ་བྱིན་རླབས་ཅན་ཅིག་སྦེ་ར་འགྱོ་བཅུག་ཟེར་གྱི་ཏེ་སྨོན་ལམ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་མཇུག་ར་ལགས། ད་འདི་ཡང་གནས་ཚུལ་བཟུམ་ཅིག་སྦེ་ཏེ་མཇུག་བསྡུ་དང་འབྲེལ་ཏེ་གིས་འབདཝ་ད་ལུ་ལགས། ད་ཧེ་མ་འགོ་ཐོག་གསལ་བསྒྲགས་ནང་འབདཝ་ད་ལུ་ད་གོ་རིམ་དང་པ་འདི་བཙུགས་ཚར་ཞིནམ་ལས་གོ་རིམ་གཉིས་པ་འདི་བདུན་ཕྲག་གཉིས་ཀྱི་ཤུལ་ལས་ཟེར། ད་ད་རེས་ནངས་པ་འབད་བ་ཅིན་ཧ་ལམ་བདུན་ཕྲག་དྲུག་གི་རྒྱབ་ལས་བཙུགས་དགོ་པའི་གི་གནས་ཚུལ་འདི་ཚུ་ཡང་དེ་སྦེ་གོ་འབདཝ་ད་ལུ་འབྲུག་རྒྱལ་ཁབ་ནང་འདི་རེ་ད་གྲ་སྒྲིག་དང་གོ་རིམ་ཚུ་ཀྲིག་ཀྲི་ཡོད་ག་མེད་ག་ཟེར་གནས་ཚུལ་བཟུམ་ཅིག་སྦེ་ལགས། ལགས། དེ་བདུན་ཕྲག་གཉིས་སྦེ་འདི་དེ་སྦེ་ཞུ་ཞུ་ར་མེད། ཞིབ་འཚོལ་ནང་ཡང་ཐོན་ཐོནམ་མེད། ཧེ་མ་ཧེ་མ་གི་ཞིབ་འཚོལ་ནང་འབད་བ་ཅིན་ཏེ་ཨེསི་ཊ་ཛེ་ནེ་ཀ་གི་ཁབ་འདི་ད་ཁབ་གཞན་མི་ཚུ་ཚར་གཉིས་སྦེ་རྐྱབ་དགོ་མི་མང་ཤོས་ཅོག་ར་འཐད་ལགས། དང་པམ་འདི་རྐྱབ་ཚར་སྦེ་བདུན་ཕྲག་བཞི་གི་རྒྱབ་ལས་ཟེར་ཐོན་ཡི་ལགས། མ་པ་དུས་ཚོད་འདི་འབད་བ་ཅིན་བདུན་ཕྲག་བཞི་དང་12ཀྱི་བར་ན་ཨིན་ཟེར། ཟླཝ་གཅིག་དང་གསུམ་གྱི་བར་ན་ཨིན་ཟེར། ཏེ་རྐྱབ་ནི་འདི་བདུན་ཕྲག་བཞི་ནང་རྐྱབ་པ་ཅིན་དྲག་པས་ཟེར་ཐོན་ནུག། ཏེ་སྐབས་ཅིག་ཁར་གདོང་ཁར་ཟླཝ་གཅིག་ལྷགཔ་ཅིག་ཡར་སོ་ཡི་ལགས། ཕར་ཡུ་ཀེ་ལུ་ཞིབ་འཚོལ་ཅིག་ལེགས་ཤོམ་སྦེ་འབད་བལྟཝ་ད་ལུ་ཧབ་ཏ་བཞི་ནང་བདུན་ཕྲག་བཞི་ནང་རྐྱབ་མི་འདི་བ་འདི་བརྒྱད་ནང་རྐྱབ་མི་འདི་དྲག་པས། དེ་འབདཝ་ད་ལུ་བདུན་ཕྲག་12ཚུན་ཚོད་འགྱོ་བཏུབ་ཟེར། ཕར་ཕུད་རྐྱབ་པ་ཅིན་བར་ན་ས་སྟོང་འདི་རིང་སུ་བཞག་པ་ཅིན་ཕན་ཐབས་འདི་མང་སུ་ཡོད་ཟེར་ཐོན་ཐོན་ཏེ་ཡོད་པ་ལགས། ཨ་ནི་འབད་ནི་འདི་གིས་ང་བཅས་ནཱ་གི་ཤུལ་མམ་གྱི་ཁབ་འདི་བདུན་ཕྲག་བརྒྱད་དགུ་10་11་12་ཨ་ནེམ་ཅིག་ལས་ཕར་ལུ་ཏེ་ང་བཅས་ཀྱིས་རྐྱབ་ནི་གི་འཆར་གཞི་ཨིན། ཨ་ནི་འདི་ད་ལྟོ་འཛམ་གླིང་ནང་གི་གནས་སྟངས་ཅིག་བལྟ་ནི་ཟེར། ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཁབ་འདི་ག་ར་ལངམ་སྦེ་མ་ལང་ལངམ་སྦེ་ཏེ་རྒྱ་གཞུང་གིས་གནང་ནི་ཟེར་མི་འདི་ཏེ་ང་བཅས་ལུ་དེ་སྦེ་ཁོང་གིས་དེ་སྦེ་བཀའ་གནང་སྟེ། ད་ཨ་ནི་འབད་ནི་འདི་ང་བཅས་ར་ཁོང་དང་གཅིག་ཁར་ལུ་ཞུ་བ་ཕུལ་ནི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་དེ་སྦེ་གནང་སྟེ་གིས་སྦེ་ཏེ་དགའ་ཚོར་ཆེ། ང་བཅས་ར་ཏེ་རྒྱ་གར་གཞུང་གི་ཆ་རོགས་འབད་དེ་ར་ཡོད་ལགས། ད་ཨ་ནི་འབད་ནི་འདི་གིས་དེ་མེན་པ་ཅིན་ཨ་ནི་ཁབ་འདི་ག་ཏེ་ལས་ཨིན་རུང་འཚོལ་ཏེ་གིས་སྦེ་ང་བཅས་མི་སེར་ལུ་ཁབ་འདི་རྐྱབ་ར་རྐྱབ་དགོ་ཟེར་མི་འདི་མི་དབང་མངའ་བདག་རིན་པོ་ཆེ་བཀའ་ཕེབས་ཏེ་ཡོད། འགྲོ་སོང་ག་དེམ་ཅིག་འགྱོ་རུང་ཏེ་རྒྱལ་པོའི་བང་མཛོད་ནང་ལས་གནང་ནི་ཟེར་མི་འདི་ཡོད། ཨ་ནི་འབད་ནི་འདི་ང་བཅས་ཀམ་པ་ནི་བཞི་ལྔ་ཅིག་དང་གཅིག་ཁར་ཁ་སླབ་སྟེ་ཡོད། ཉོ་ནི་གི་ཡི་གུ་ཡིག་ཆ་འདི་ཚུ་བཟོ། ཏེ་ད་སྟབས་བདེ་ཏོག་འདི་ཚུ་ག་ར་སེལ་དགོཔ་ལེ་ཤ་ཡོད་ལགས། ང་བཅས་གཞུང་གི་ཧོངས་ལས་གན་ཡིག་སྦེ་ར་བཟོ་དགོཔ་ལེ་ཤ་ཡོད་ཞུ་ནི། ཨ་ནི་ཚུ་ཡང་བཟོ་སྟེ་གིས་སྦེ་ཡོད། ཨ་ནི་འབད་ནི་འདི་གིས་ཏེ་ཐུགས་གནམ་མེད་ས་མེད་ཚ་གྱང་བཞེས་མི་དགོ་པས། ད་གཙོ་བོ་ར་ང་བཅས་ཀྱིས་ཁྱད་ཆོས་དང་བསྟུན་ཏེ་གིས་འབད་རུང་ཞིབ་འཚོལ་འབད་འབདཝ་འདི་ཚུ་ང་བཅས་མི་སེར་གྱི་དམངས་ཁར་ཕུལ་ཚརཝ་ད་མི་སེར་གྱིས་དེ་འདི་ཏེ་ངོས་ལེན་ཅིག་མཛད་གནང་འོང་མནོ་བའི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། མི་རྗེ་གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་དུས་ཚོད་བཏོན་གནང་སྟེ་གིས་སྦེ་ཏེ་ང་བཅས་མི་སེར་མང་ཤོས་ཅིག་གིས་མ་པ་དོགས་པ་འདི་མང་ཤོས་ཅིག་སྤྱིར་བཏང་ད་ཅོག་ར་འཐད་སུ་ཅིག་སྦེ་ཡོདཔ་ད་ལུ་ཏེ་འདི་ཚུ་ཏེ་ད་རེས་ང་ར་གིས་ཡང་ཏེ་གོ་སྐབས་ཅིག་ལེན་སྦེ་ཏེ་མི་རྗེ་བློན་ཆེན་ལུ་ཞུཝ་ད་ལུ་ཏེ་ཧིང་སངས་ས་སྦེ་ར་མི་མང་ལུ་ཏེ་དོགས་སེལ་ཚུ་མཛད་གནང་ཡི། ཏེ་འདི་ག་ར་གིས་ཏེ་ཐུགས་བཞེད་ལེགས་ཤོམ་སྦེ་གནང་དགོཔ་འདི་ཁག་ཆེ་ནི་མས་ཞུ་ནི་ལགས། དེ་ཡང་དང་པ་འདི་འབྲུག་རྒྱལ་ཁབ་འདི་ནང་ལུ་ནད་ཡམས་འདི་ཐོན་མི་གི་ནམ་དུས་ལུ་ཚུར་དང་པ་ང་བཅས་ར་གི་སྤྱི་ནོར་དམ་པ་ཏེ་རྗེ་བཙུན་གྱི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ག་དེ་སྦེ་ཏེ་ང་བཅས་འབྲུག་མི་ཡོངས་ལུ་ཏེ་ཕམ་ཅིག་བཟུམ་སྦེ་དང་ཏེ་སྤུན་ཆ་ཅིག་བཟུམ་སྦེ་ཏེ་ཆ་རོགས་ཅིག་བཟུམ་སྦེ་ཏེ་ག་ར་ལུ་སྐྱིད་སྡུག་དང་དཀའ་སྡུག་ག་ནི་ཡང་མྱོང་མ་བཅུག་པའི་གི་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་གནང་། དེ་གི་ཤུལ་ཤུལ་ཏེ་མི་རྗེ་བློན་ཆེན་གྱིས་གཙོས་ཏེ་གིས་སྦེ་ཏེ་ད་རེས་གཞུང་གི་ཁ་ཐུག་ལས་དང་དམིགས་བསལ་དུ་གསོ་བ་ལྷན་ཁག་གི་ཁ་ཐུག་ལས་ང་བཅས་ར་གི་ཏེ་འབྲུག་མི་གི་མི་སེར་འདི་ཚུ་ཏེ་ག་དེ་སྦེ་ཏེ་ནད་ཡམས་འདི་ལས་ཏེ་བཀག་ཐབས་འབད་དེ་གིས་སྦེ་ཉེན་སྐྱོབ་འབད་དེ་གིས་སྦེ་ག་དེ་སྦེ་བཞག་ཡི་ག་ཏེ་འདི་ཚུ་ག་ར་ཐུགས་བཞེད་གནང་སྟེ་གིས་སྦེ་ཏེ་ད་ཅི་མི་རྗེ་བློན་ཆེན་གྱིས་རྒྱལ་ཡོངས་ལུ་གསུང་བཤད་གནང་མི་དང་འབྲེལ་ཏེ་གིས་སྦེ་ལྷ་ས་འགྱོ་སྟེ་གིས་སྦེ་ལྷ་ས་འགྱོ་སྟེ་མ་འགྱོ་འདྲ་ཅིག་འབད་བ་ཅིན་རང་གི་མི་ཚེ་གཅིག་ནང་ལུ་ཏེ་འདི་བསམ་པ་མ་རྫོགས་པའི་གི་ཏེ་འདི་ནང་ལུ་བློ་གི་སྦོམ་ཤོས་ཅིག་བྱུང་ནི་ཨིནམ་ལུ་བརྟེན་ཏེ་གིས་སྦེ་ད་རེས་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་བཟུམ་སྦེ་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ཏེ་དེ་ཅིག་ཏེ་ཐབས་སྒྲིག་སྟེ་གིས་སྦེ་ད་རེས་སྨན་འདི་འབྲུག་རྒྱལ་ཁབ་ནང་ལུ་འབག་འོང་སྟེ་གིས་སྦེ་ད་རྐྱབ་ ནི་འགོ་བཙུགསཔ་འབདཝ་ད་ལུ་ག་ར་གིས་ཏེ་མི་རེ་འབྲུག་མི་རེ་རེ་བཞིན་དུ་གིས་དད་དམ་གཙང་མའི་སྒོ་ལས་ཐུགས་བཞེད་ལེགས་ཤོམ་སྦེ་གནང་སྟེ་གིས་སྦེ་ཏེ་སྨན་ཁང་འདི་བཞེངས་གནང་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ད་ལས་ཕར་ཏེ་ང་བཅས་ཀྱིས་འདི་དང་འདི་ཚུ་ལུ་ཏེ་འབད་དགོཔ་འབད་བ་ཅིན་ཏེ་མི་རྗེ་བློན་ཆེན་གཙོས་ཏེ་གིས་སྦེ་ཏེ་འབྲེལ་བ་ཡོད་པའི་གི་ལྷན་རྒྱས་དང་འགོ་དཔོན་འདི་ཚུ་ཞུ་སྟེ་གིས་ཕུལ། ད་རེས་དུས་ཚོད་བཏོན་གནང་སྟེ་གིས་སྦེ་ཏེ་མི་མང་ལུ་དོགས་སེལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཧིང་ལས་ར་ཞུ་ནི། ཏེ་མི་མང་ཡོངས་ལུ་ཡང་ཏེ་ང་རའི་ཁ་ཐུག་ལས་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས།